ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དོ་རུང་གཤིན་རྗེ་ཆོས་ཀྱི་རྒྱལཔོ་དེ་གིས་གླིང་གེ་སར་རྒྱལཔོ་འདི་ལུ་གཏམ་དང་ལོ་རྒྱུས་དང་འདྲ་བའི་གི་གླུ་ཅིག་བཏང་ཡི་ཟེར་བཏང་ད་བཞག་ཡོདཔ་སྨོ་ལགས། དེ་ག་དེ་སྦེ་བཏང་ནུག་ཟེར་བ་ཅིན་ཨོཾ་མ་ཎི་པདྨེ་ཧཱུྃ། ཨེ་ལ་མོ་ལ་ལ། ཨེ་གཤིན་རྗེ་ཁ་ལུ་རེ། ཨེ་ང་གི་མགུ་ལུ་རེ་ཟེར། ད་ས་འདི་དམྱལ་ཁམས་དམྱལ་གྱི་ཡུལ་ལུ་ཨིན་ཟེར། ཡར་ལས་མགུ་ལས་སླབ་དོ་བཟུམ་འདི་ར་ཨིན་མས་ལགས། ལམ་དཀར་ནག་གཉིས་ཀྱི་ས་གོ་ནང་ཨིན་ཟེར། དཔོན་ཆོས་ཀྱི་རྒྱལཔོ་གི་ཁྲིམས་ཀྱི་ཁྲིམས་ར་གོང་མ་འདི་ནང་ཨིན་ཟེར། ལས་རྒྱུ་འབྲས་དགེ་སྡིག་གི་ཤན་ཕྱེ་སའི་གི་ས་གོ་འདི་ནང་ཨིན་ཟེར། ཏེ་ཆོས་ཡོད་མི་དང་ཆོས་མེད་མི། ཆོས་འབད་མི་དང་ཆོས་མ་འབད་མི་གཉིས་ཀྱི་དེ་ནས་དཀར་ནག་གི་ལཱ་འདི་ཚུ་ཞིབ་ཆ་སྦེ་ཕྱེ་སའི་གི་ས་གོ་འདི་ནང་ལུ་ཨིན་ཟེར། ད་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ང་གཤིན་རྗེ་ཆོས་ཀྱི་རྒྱལཔོ་ཟེར་མི་འདི་ཨིན་ཟེར། ཏེ་ཅོག་ར་གཅིག་སྦེ་ངོ་སྤྲོད། ད་ཁྱོད་མ་ཡེངས་པར་ཏེ་ང་ལུ་ཏེ་ངེ་གི་ཚིག་འདི་ལུ་ཚུར་གསན་ད་ཟེར། ད་ཨ་ནཱ་མ་གི་འདི་ཚར་གཅིག་ལྷག་སྦེ་བཞག་གེ། དེ་ནང་ལུ་འགྲེལ་བཤད་རྐྱབ་སྦེ་མི་བཏུབ་པས། ཏེ་རྐྱབ་རུང་ནཱ་བུ་གིས་གོ་ཡང་མི་གོ་ཏོག་ཏོ། ཙ་ཨ་ཝ་དྷཱུ་ཏི་ནང་ཤེས་ནི། མ་དྲོངས་ཤིག། མ་དྲོངས་ཤིག་ཞིང་ཁམས་ནང་ལ་དྲངས་ཟེར། རྩ་དབུ་མའི་བྱང་ཆུབ་ལམ་ལ་དྲངས། སེམས་ཐེག་ཆེན་ཆོས་སྐུ་ཉག་གཅིག་འདི། གཞི་ཕྱག་རྒྱ་ཆེན་པོའི་རྟགས་ལ་བསྐྱོན། ལམ་དབུ་མ་ཆེན་པོའི་ཐང་ལ་འཇུག། སེམས་འོད་གསལ་སྟོང་པའི་ངང་ཉིད་ནས། མ་བསྒོམས་པར་རྫོགས་པའི་ཞིང་ལ་དྲངས་ཟེར། མ་ན་ར་འཁོར་བའི་སེམས་ཅན་རྣམས། མ་ལུས་ཐར་པའི་ལམ་ལ་བཀོད་ཟེར། ད་མདོར་བསྡུ་བ་ཅིན་རྩ་དང་རླུང་དང་ཐིག་ལེ་གི་ལམ་གྱི་ཐོག་ལས་སྦེ་ཡང་ན་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོ་གི་མན་ངག་གི་ཐོག་ལས་སྦེ་ཁྱོད་རའི་གི་མ་སྒོ་མོ་གིས་གཙོས་པའི་གི་དམྱལ་བ་གི་སེམས་ཅན་ཆ་ཁྱབ་ཏེ་ཡར་ཐར་པའི་ལམ་ལུ་དེ་ལས་བཀོད་ད་ཟེར་གསུངས་མི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་ཁྱོད་ཀྱིས་ཏེ་རྩ་རླུང་ཐིག་ལེ་གི་ཉམས་ལེན་གྱི་ཐོག་ལས་དེ་ལས་ཁྱོད་རྫོགས་པ་ཆེན་པོ་དང་ཕྱག་རྒྱ་ཆེན་པོའི་གི་ཉམས་ལེན་གྱི་ཐོག་ལས་སྦེ་མ་འགོག་བཟའ་ལྷ་མོ་འདི་གིས་གཙོས་པའི་དམྱལ་བ་གི་སེམས་ཅན་འདི་ཚུ་ཡར་ཐར་པའི་ལམ་ལུ་བཀོད་ཚུགསཔ་བཟུམ་ཅིག་འབད་བ་ཅིན་ཏེ་ཁྱོད་བུ་གེ་སར་རྒྱལཔོ་ཨིན་ན་མེན་ན་ད་ཨ་ནཱ་ལས་ཤེས་ཟེར་ཨིན་པས་ལགས། ཡོད་ཟེར་སླབ་པ་མི་བཏུབ་ཟེར་མས། སྟོན་དགོ་ཟེར་སླབ་མས། ཆུབ་ཟེརཝ་ད་ལུ་ཨ་ཟེར་སླབ་ཨིན་ཟེར་མས། སྟོན་ཟེར་བ་ཅིན་ཤི་ཀི་ཅིག་སྟོན་མི་བཏུབ་ཟེར་མས། དགེ་བཤེས་ཟེར་སླབ་པ་ཅིན་དེ་ལས་ཨ་ཟེར་སླབ་ཨིན་ཟེར་མས། ཤེས་ག་ཟེར་བ་ཅིན་ཚིག་དེ་ཅིག་མི་ཤེས་ཟེར། ཨ་ནི་བཟུམ་སྦེ་ཁྱོད་བུ་གེ་སར་རྒྱལཔོ་ཨིན་ལོ། གོང་མ་ལྷ་ལས་བསྐོས་བསྐོསཔ་ཨིན་ལོ། ལུང་བསྟན་ཅན་གྱི་སྐྱེས་བུ་ཨིན་ལོ་ཟེར་དེ་སྦེ་ཞལ་གྱིས་བཞེས་སྡོད་པ་མི་བཏུབ་ཟེར་སླབ་མས་ལགས། ད་དེ་སྦེ་ཨིན་ན་མེན་ན་ད་ཨ་ནི་ཏེ་རྩ་རླུང་ཐིག་ལེ་གི་ཉམས་ལེན་རྫོགས་པ་ཆེན་པོ་དང་ཕྱག་རྒྱ་ཆེན་པོའི་གི་ཉམས་ལེན་གྱི་ཐོག་ལས་སྦེ་མ་འགོག་བཟའ་ལྷ་མོ་གིས་གཙོས་པའི་དམྱལ་བ་གི་སེམས་ཅན་ཐར་པའི་ལམ་ལུ་བཀོད་ད་པ་ཅིན་ཁྱོད་དཔོན་གེ་སར་རྒྱལཔོ་ཨིན་ག་མེན་ན་ཨ་ནཱ་ལས་ཤེས་ཟེར། ཁྱོད་ཀྱི་ལུས་འདི་ལྷའི་སྐུ་ཨིན་ན་མེན་ན་ཡང་ཏེ་ད་རིས་ཧ་གོ་ནི་ཨིན་མས་ཟེར། ཁྱོད་ཀྱི་ངག་འདི་དམ་པའི་ཆོས་ཀྱི་རང་བཞིན་ཨིན་ན་མེན་ན་ཡང་ཏེ་ད་རིས་ཤེས་ནི་མས་ཟེར། ཁྱོད་ཀྱི་ཐུགས་འདི་ཆོས་ཀྱི་སྐུ་དང་དབྱེ་བ་མེད་པ་ཨིན་ན་མེན་ན་ཡང་ཏེ་དུས་ད་རིས་ཤེས་ནི་ཨིན་པས་ཟེར། ཁྱོད་ཀྱི་གཞི་རྩ་འདི་ར་རྩ་རླུང་ཐིག་ལེ་གི་རང་བཞིན་རྩ་རླུང་ཐིག་ལེ་ལུ་སྦྱོང་ཆ་ཡོདཔ་ཨིན་ན་མེན་ན་ཡང་ད་ཨ་ནི་ཏེ་ད་རིས་ཤེས་ནི་ཨིན་པས། ཏེ་དེ་མེན་པ་ཅིན་ཏེ་ང་ཡར་ཨིན་ལོ། ག་ཅི་ཟེར་ན་ཅིག་ཨིན་ལོ་ཟེར་སླབ་སྡོད་དབང་ཚད་ཁར་བཀལ་ཤུགས་ཁར་བཀལ་སྡོད་སྡོད་པ་གིས་མི་ཕན་ཟེརཝ་མས་ལགས། མ་སྒོ་མོ་གི་རྣམ་ཤེས་འདི་འཁོར་བ་འཁྱམས་སྡོད་མི་འདི་སེམས་སྐྱེ་བ་མེད་པ་ཁྱོད་རའི་གི་ཐུགས་ཁ་ལུ་ཕོག་ཞིནམ་སྦེ་ཏེ་མ་འགོག་བཟའ་ལྷ་མོ་འདི་གི་སྐྱེལ་མ་མ་འགོག་བཟའ་ལྷ་མོ་གི་འཇིགས་སྐྱོབ་ཀྱི་སྐྱེལ་མ་སྐྱབས་དང་མགོན་འདི་ཏེ་བུ་གེ་སར་ཁྱོད་ར་ལུ་ཕོགཔ་ཨིན་པས་ཟེར། ད་དེ་གིས་ཁྱོད་ཀྱི་ཏེ་རྒྱབ་སྐྱོར་བཟུམ་ཅིག་སྦེ་ཁྱོད་མ་འགོག་བཟའ་ལྷ་མོ་ཁྱོད་དག་པའི་ཞིང་ཁམས་ལུ་ཏེ་དྲང་ནི་ལུ་དེ་གི་རྒྱབ་སྐྱོར་བཟུམ་སྦེ་ཧེ་མ་ལུ་སྔོན་མ་ལུ་མདུན་བསུ་མི་འདི་ཏེ་ཡི་དམ་མཁའ་འགྲོ་ཆ་ཁྱབ་ཀྱིས་མཛོད་ཟེར་སླབ་མས་ལགས། རྒྱབ་ལས་དཔུང་རོགས་ཕུལ་མི་འདི་ཏེ་ཨ་ནི་འདི་གཤིན་རྗེ་ལས་མཁན་ཆ་ཁྱབ་ཀྱིས་མཛོད་ཟེར་སླབ་མས། ད་གནས་བར་དོ་གི་ནང་ལུ་ཡོད་པའི་གི་ཏེ་བར་དོ་གི་དེ་ལས་ཏེ་འཇིགས་པའི་གི་འཕྲང་ཨ་ནི་འདི་ཚུ་ལུ་ད་དེ་ལས་དགྲ་དང་འོད་ཟེར་འདི་ཚུ་ལུ་མ་འཇིགས་པར་དེ་ལས་མ་འདྲོག་པར་མ་སྐྲག་པར་སྦེ་ད་དེ་ལས་རང་གསོན་པོ་སྦེ་སྡོད་པའི་སྐབས་ལུ་དེ་གི་ཞེན་ཆགས་ཤི་སོང་རུང་གསོན་པོ་ལུ་ཆགས། ཨ་ནི་སྦེ་གསན་པའི་གི་ཏེ་དེ་ལུ་ཞེན་ཆགས་ཁུ་ཆགས་སྦེ་མ་སྡོད་པར་ད་མ་འགོག་བཟའ་ལྷ་མོ་འདི་ཏེ་དག་པའི་ཞིང་ཁམས་ལུ་ཏེ་ཡར་འདྲེན་ད་ཟེར། ད་དེ་གིས་གཙོས་པའི་གི་སེམས་ཅན་གཞན་ཆ་ཁྱབ་སྦེ་བརྩེ་བ་སྙིང་རྗེ་གི་ཐོག་ལས་སྦེ་ཏེ་དག་པའི་ཞིང་ཁམས་ལུ་འདྲེན་ད་ཟེར་སླབ་མས། ཡང་ཅིན་མ་ཅིན་གནས་ཟངས་མདོག་དཔལ་རི་ཨོ་རྒྱན་པདྨའི་གི་དྲུང་ལུ་ཏེ་བསྐྱལ་ད་ཟེར་སླབ་མས། ཡང་ཅིན་མ་ཅིན་བདེ་བ་ཅན་གྱི་ཞིང་ཁམས་ནང་ལུ་སངས་རྒྱས་སྣང་བ་མཐའ་ཡས་ཀྱི་སྐུ་མདུན་ལུ་ཏེ་བསྐྱལ་ད་ཟེར། ཏེ་ཨ་ནི་གཉིས་ནང་བསྐྱལ་ད་པ་ཅིན་ཟས་དང་སྐོམ་པའི་གི་དུས་ཚོད་ག་ནི་མེད་པར་ཏིང་ངེ་འཛིན་གྱི་ཟས་ཀྱི་ཚོགས་འདི་གིས་སྦེ་དེ་ལས་བཟའ་ནི་འཐུང་ནི་ཟེར་མི་མི་དྲན། དེ་ལས་ཏེ་ཚོར་བ་སྡུག་བསྔལ་འདི་ག་ཏེ་འོང་ནི་ཨིན་ཟེར་སླབ་མས་ལགས། ད་ཨ་ནི་འབད་ནི་འདི་གིས་ད་ཁྱོད་ཀྱི་བླམ་སངས་རྒྱས་ཨིན། བུ་གེ་སར་ཨིན་པ་ཅིན་ཏེ་ཨ་ནི་ཡར་འདྲེན་ད་ཟེར་སླབ་མས་ལགས། ཆོས་བདུད་རྩི་ཐོས་པ་མི་དྲན་ནོ། གོས་གཏུམ་པོ་དོན་ལྡན་མི་དྲན་ནོ་ཟེར། གནས་དག་པའི་ཞིང་ཁམས་བདེ་བ་ཅན། ལྷ་སྣང་མཐའ་ཡས་དྲུང་དུ་ཨ་མ་དྲངས་ཟེར། རྣམ་ཅོ་ལུ་གོ་རེ་གོ་ས་ཅིག་དམ་པའི་ཆོས། གཟུགས་ལུ་གྱོན་རེ་གྱོན་ས་ཅིག་གཏུམ་པོའི་གི་འདོད་འདྲེ་ཨ་ནི་འབག་སའི་གི་ས་གོ། ནུབ་བདེ་བ་ཅན་གྱི་ཞིང་ཁམས་ནང་ལུ་ཏེ་དམ་པའི་ཆོས་སྒྲ་ལྷང་ལྷང་བཏང་ཡོད་སའི་གི་ས་གོ་ནང་ལུ་མ་འགོག་བཟའ་ལྷ་མོ་འདི་དྲངས་ད་ཟེར་སླབ་མས། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད། བུ་སངས་རྒྱས་ཅིག་ཡོད་པ་ཅིན་ཕམ་ལུ་དགའ་ཟེར། བུ་དགེ་སློང་ཅིག་ཡོད་པ་ཅིན་ཕམ་འདི་སེམས་དགའ་ཡི་འགྱོ་ཤོར་ཨིན། ཕམ་ལུ་ཕན་ཐོགས་ཟེར་སླབ་ནི་ཡོད་ཟེར་སླབ་མས། དེ་ལས་ཆོས་མཁས་པ་ཡོད་པ་ཅིན་དེ་ལས་ཏེ་སྦྱིན་བདག་འདི་ཚུ་གནམ་མེད་ས་མེད་ཡིད་མགུ་ཡི་ཟེར་སླབ་མས་ལགས། ཆོས་ཤེས་ཤེས་ལེགས་ཤོམ་སྦེ་ལེགས་ཤོམ་སྦེ་ཕར་བཤད་པ་རྐྱབ་ཤེས་ལེགས་ཤོམ་སྦེ་བསྟན་སྦེ་ཤེས་པ་ཅིན་ཏེ་བླམ་ཆོསཔ་འདི་གི་སྦྱིན་བདག་འདི་ཚུ་སེམས་དགའ་ཟེར་སླབ་མས་ལགས། དེ་བཟུམ་སྦེ་ང་བཅས་ར་གི་བུ་འདི་ཚུ་བཟུམ་ཅིག་འབད་བ་ཅིན་ནམ་ར་འབད་རུང་སེམས་འདི་ལེགས་ར་ལེགས་དགོ་ཟེར་སླབ་མས། ང་བཅས་ཀྱི་ཕོ་རྒྱས་འདི་ཚུ་བུ་སེམས་གཞི་བཟང་ན་རོགས་འཆམ་དགོ་ཟེར་སླབ་སྟེ་ཕོ་འདི་ཚུ་བུ་འདི་ཚུ་སེམས་ཀྱི་གཞི་རྩ་འདི་ར་ངོ་མ་འདི་ར་ལེགས་ཤོམ་སྦེ་བསམ་པ་སེམས་བསྐྱེད་འདི་ཚུ་བཟང་ཏོག་ཏོ་ཡོད་པ་ཅིན་ཆ་རོགས་ག་དང་ག་དང་གཅིག་ཁར་འདི་ཚུ་ཅིག་རུང་ཡིད་མགུ་སྟེ་གི་སྦེ་རང་ལུ་ཁོ་ཐོན་འོང་ཟེར་སླབ་མས་ལགས། དེ་ལས་རྟ་བཟུམ་ཅིག་ཆ་བཞག་པ་ཅིན་དཔེ་ཨིན་མས་ལགས། རྟ་གོམ་འགྲོས་སྒྲིག་ལེགས་ཤོམ་ཡོད་པ་ཅིན་དེ་ལས་ཏེ་རྟ་ལུ་ཞོན་མི་གི་འདི་ཚུ་དགའ་ཟེར་སླབ་མས་དེ་ལུ། དེ་བཟུམ་སྦེ་ང་བཅས་ར་གི་སྨན་ཆུང་བུམོ་བཟུམ་ཅིག་འབད་བ་ཅིན་སྨན་ཆུང་བུམོ་ངོ་རིས་ལེགས་པ་ལུ་དེ་ལས་དེ་དང་བསྟུན་ཏེ་སྦེ་གི་སྤྱོད་ལམ་ཨ་ནི་སྨན་ཆུང་བུམོ་གི་སྤྱོད་ལམ་ཟབ་ས་འདི་བུམོ་ཧ་རི་ཧུ་རི་དང་ཐབ་ཐོབ་བཏང་མེན་པར་སྨན་ཆུང་བུམོ་ངོ་རིས་ལེགས་པའི་ཁར་ལུ་སྤྱོད་ལམ་འདི་གནམ་མེད་ས་མེད་ཟབ་ས་ཡོད་མཛེས་ཏོག་ཏོ་ཡོད་པ་ཅིན་ག་གིས་ཨ་ནི་དང་དགའ་ཡིད་མགུ་ཟེར་སླབ་མས་ལགས། དེ་བཟུམ་སྦེ་ང་བཅས་ར་གི་ལྟག་ལས་བཞུགས་མི་གི་དཔོན་འདི་ཚུ་ཨ་ནི་ལྟག་ལས་བཞུགས་མི་གི་དཔོན་འདི་ཚུ་དང་གོངམ་འདི་ཚུ་གི་མཛད་པ་འཕྲིན་ལས་དང་བྱ་བ་དང་སྤྱོད་པ་ཕྱག་ལཱ་གནང་ཐངས་འདི་དྲང་པོ་གི་ལམ་ལས་སྦེ་དྲང་པོ་དྲང་བཞག་སྦེ་འབད་བ་ཅིན་འོག་གི་ལུ་སྡོད་མི་འདི་ཚུ་ཡིད་མགུ་ཡི་ཟེར་སླབ་མས་ལགས། དཔོན་འདི་བལྟ་སྟེ་གི་སྦེ་དེ་ལས་ཏེ་ཚུར་ཡིད་མགུ་སྟེ་གི་སྦེ་དེ་ལས་ཏེ་མཛད་པ་ལུ་རྗེས་སུ་ཡི་རང་སྟེ་གི་ལེགས་ཤོམ་སྦེ་འགྱོ་ཡི་ཟེར་སླབ་མས། ལྟག་ལུ་བཞུགས་མི་དཔོན་འདི་ཚུ་གིས་ཕྱག་ལཱ་འདི་ཚུ་དྲང་པོ་དྲང་བཞག་སྦེ་མཛད་པ་ཅིན། དེ་ལས་ལས་རྒྱུ་འབྲས་ལུ་བརྩི་སྲུང་མ་བཏུབ་བཏུབ་སྦེ་འབད་བ་ཅིན་ལྷ་དང་འདྲེ་འདི་ཚུ་ཚུར་ད་ཡིད་མགུ་སྟེ་གི་སྦེ་གནོདཔ་མི་བཀལ་ཟེར་སླབ་མས་ལགས། དེ་ལས་དེ་བཟུམ་སྦེ་ཚེ་འདི་དང་ཕྱི་མ་ཟེར་མི་འདི་གཉིས་འདི་རང་གིས་ལེགས་ཤོམ་སྦེ་ཧ་གོ་རྩིས་ཤེསཔ་བཟུམ་ཅིག་འབད་བ་ཅིན་འཆི་བདག་གཤིན་རྗེ་འདི་ཚུ་ཡིད་མགུ་ཡི་སྟེ་གི་སྦེ་ཏེ་སྡོདཔ་ཨིན་ཟེར་སླབ་མས་ལགས། དེ་ལས་ཆོས་དཀར་པོ་གི་ལཱ་འདི་ཚུ་འབད་བ་ཅིན་གཉེན་གྱི་གཤིན་རྗེ་ཆོས་ཀྱི་རྒྱལཔོ་འདི་ཡིད་མགུ་ཡི་སྨ་རེ་ཟེར་སླབ་མས་ལགས། དེ་བཟུམ་སྦེ་ལས་སྡིག་པ་སྤང་སྦེ་འབད་བ་ཅིན་དམྱལ་བ་ན་ཡོད་མི་གི་གཤིན་རྗེ་ལས་མཁན་འདི་ཚུ་ཡིད་མགུ་སྟེ་གི་སྦེ་ཚུར་ད་ཁོ་ཐོན་འོང་ཟེར་མི་གནོདཔ་མི་བཀལ་ཟེར་སླབ་མས་ལགས། ད་ང་བཅས་ར་ཆོས་འབད་མི་གི་མི་འདི་ཆོས་ཡོད་མི་གི་མི་འདི་འབད་བ་ཅིན་ཚེ་འདི་དང་ཕྱི་མ་གཉིས་ཀ་ལུ་བཟང་དྲགས་ཨིན་ཟེར་སླབ་མས། ཚེ་འདི་ལུ་རང་ཆོས་འབད་མི་མི་ཅིག་འབད་བ་ཅིན་སེམས་ཁ་ལུ་ཆོས་ཡོད་པ་ཅིན་དེ་གིས་སྦེ་དེ་ལས་གནམ་མེད་ས་མེད་སེམས་ཁ་ལུ་སྟབས་བདེཝ་དང་མ་བདེཝ་དེ་ལས་ག་ཅི་མི་ཐོན་ཟེར་སླབ་མས་ལགས། ཚེ་ཕྱི་མ་འདི་དེ་གི་ལོངས་སྤྱོད་ར་སླབ་མི་དགོ། དེ་འབད་ནི་དེ་གིས་ཆོས་ཡོད་མི་གི་མི་འདི་འབད་བ་ཅིན་ཚེ་འདི་དང་ཕྱི་མ་གཉིས་ཀ་ལུ་ར་བཟང་ཟེར་སླབ་མས་ལགས། དེ་བཟུམ་སྦེ་ང་བཅས་ར་གི་མི་ཁ་ཧན་ཏོག་ཏོ་འབད་མི་གི་མི་འདི་ཚུ་ཁ་མཁས་ཟེར་ཏེ་ཁ་ཧན་ཏོག་ཏོ་སྦེ་ཧིང་སངས་སངས་སྦེ་སླབ་མི་གི་མི་འདི་གི་བློ་འདི་མི་ག་དང་ག་གི་སེམས་ཁ་ལུ་ཡང་བབ་ཏོག་ཏོ་སྦེ་འོང་མི་ཨིན་ཟེར་ཨིན་པས་ལགས། ལ་ལུ་ཅིག་ཁ་ལས་ཐོན་ཅིན་ས་ཁྲ་ཀོ་ཁྲ་རོགས་ཀྱི་སྐྱོན་རོགས་ཀྱི་ཧམ་བཤད་ཨ་ནི་བཟུམ་སྦེ་འབད་ང་ལས་ཟེར་མི་གི་ཆ་བཞག་མི་འདུག་ཟེར་མས། ཁ་ལས་སླབ་པའི་སྒང་ལས་ར་བློ་ཧན་ཏོག་ཏོ་སྦེ་ཨ་ནི་བཟུམ་མའི་གི་བློ་སླབ་ཤེས་མི་མི་འདི་གི་བློ་འདི་ག་དང་ག་གི་སེམས་ཁ་ལུ་ཡང་བབ་སྨ་རེ་ཟེར་སླབ་མས་ལགས། དེ་ལས་མི་གི་ཁོགཔ་ཡངས་དྲགས་སྦེ་གནམ་མེད་ས་མེད་མི་གི་ཁོགཔ་ཡངས་དྲགས་གོ་ཡངས་དྲགས་དྲགས་སྦེ་སྡོད་པ་ཅིན་མི་སྡེ་ནང་ལུ་ག་དང་མཐུན་ཏོག་ཏོ་ཨིན་ཟེར་སླབ་མས་ལགས། ད་བཅུད་ར་ཚུར་བསྡུ་བ་ཅིན་ནམ་དང་ནམ་ར་ ནམ་དང་ནམ་ར་འབད་ཟེར་ཅི་རུང་ར་རང་གི་སེམས་འདི་རང་གིས་བདག་འཛིན་འབད། རང་གི་སེམས་འདི་རང་གིས་ངོས་ཟིན་པ་ཅིན་རང་གི་སེམས་འདི་རང་གིས་ཧ་གོ་བ་ཅིན་ས་གོ་ག་ཏེ་འགྱོ་རུང་ར་སྟབས་བདེ་ཏོག་ཏོ་དང་ས་གོ་ག་ཏེ་འགྱོ་རུང་འགྱོ་ཆོག་ཆོག་དང་སྟབས་མ་བདེཝ་ཟེར་མི་འདི་ག་ནི་ཡང་མི་ཐོན་ཟེར་སླབ་མས་ལགས། རང་གི་སེམས་ཀྱི་ངོ་བོ་འདི་རང་གིས་རྟོགས་རང་གིས་ཧ་གོ་ཤེས་པ་ཅིན་སངས་རྒྱས་ཟེར་མི་འདི་གཞན་ཁ་ཅིག་ནང་ལས་འཚོལ་དགོཔ་རྩ་དང་སྤུ་ལས་ར་མེད་ཟེར་ཨིན་པས་ལགས། དོ་རུང་དཔེ་ཅིག་བཞགཔ་མས་ལགས། ལྷག་པར་དུ་ང་བཅས་ར་འཇིག་རྟེན་ནང་ལུ་བཟུམ་ཅིག་འབད་བ་ཅིན་ལྟག་ལས་བཞུགས་མི་གི་དཔོན་འདི་ཚུ་ལྟག་ལས་བཞུགས་མི་གི་དཔོན་ཁག་འདི་ཚུ་ཕྱག་ལཱ་གནང་མི་འདི་ཚུ་གནམ་མེད་ས་མེད་ཕྱག་ལཱ་དྲང་པོ་སྦེ་གནང་དགོ་མི་འདི་ཁག་ཆེ་དྲགས་ཨིན་ཟེར་ཨིན་པས་ལགས། ད་ལྟོ་དཔོན་ཁོ་གེ་སར་རྒྱལཔོ་འདི་དཔོན་འབད་ནི་འདི་གིས་དམིགས་བསལ་སྦེ་ར་ཨ་ནི་ཆོས་ཀྱི་གཤིན་རྗེ་འདི་གིས་གོ་བརྡ་སྤྲོདཔ་མས། དཔོན་དྲང་ན་འོ་དེ་སྲོག་ཤིང་ཨིན་ཟེར་སླབ་མས། དཔོན་དྲང་པ་ཅིན་དྲང་པོ་དྲང་བཞག་སྦེ་སྡོད་པ་ཅིན་དེ་ལས་འོང་མི་འདི་ཚུ་གིས་དེ་ལུ་དཔེ་ལྟ་དེ་ལུ་ཆ་བཞག་ཡིད་ཆེས་འོང་ཟེར་སླབ་མས་ལགས། ད་ཨ་ནི་སྦེ་ང་ལས་སྲོག་ཤིང་ཟེར་སླབ་པའི་སྒང་ལས་རྒྱལ་ཁབ་ག་ཅི་ར་འབད་རུང་མཆོད་རྟེན་འབད་རུང་སྐུ་འབད་རུང་དེ་ནང་གི་སྲོག་ཤིང་ཟེར་མི་འདི་གཙོ་བོ་འདི་གཡོ་སྒྱུ་མེད་པར་སྦེ་དྲང་པོ་དྲང་བཞག་ཅིག་དགོ་པ་འདི་སྨོ་ཤིག་ལགས། ལེགས་ཤོམ་ཅིག་དགོ། དཔེར་ན་ང་བཅས་མཆོད་རྟེན་ནང་བཙུགས་རུང་བཙུགས་སྐུ་ནང་བཙུགས་རུང་བཙུགས་ཨ་ནི་མཆོད་རྟེན་གྱི་སྲོག་ཤིང་ཟེར་མི་འདི་བཅད་པའི་སྐབས་ལུ་གཟའ་སྐར་བལྟ་མ་བཏུབ་བཏུབ་སྦེ་ཤིང་གིས་ཤིང་མི་བཏུབ་པར་ཤིང་ཡང་གདམ་ཁ་རྐྱབ། དོ་རུང་སྲོག་ཤིང་བཅད་མི་གི་མི་དེ་མི་གདམ་ཁ་རྐྱབ། དེ་ལས་སྲོག་ཤིང་འདི་བཟོ་བའི་སྐབས་ལུ་དེ་ལས་སྲོག་ཤིང་འདི་ག་དེ་སྦེ་གནམ་མེད་ས་མེད་ཕྱོགས་སྒྲིག་གིས་འབད་དགོ་པ་དེ། ཨ་ནི་བཟུམ་སྦེ་ལྟག་ལས་བཞུགས་མི་གི་དཔོན་འདི་ཚུ་དེ་ལས་ཏེ་ག་ཐོབ་གུ་ཐོབ་སྦེ་ལྟག་ལས་བཀལ་བ་ཅིན་ཕུངམ་ཨིན་ཟེར་སླབ་མས་ལགས། ཨ་ནི་ལྟག་ལས་བཞུགས་མི་གི་དཔོན་འདི་གནམ་མེད་ས་མེད་ག་དེ་ལེགས་ལེགས་ག་དེ་དྲང་པོ་ཡོད་མི་ཅིག་ཨ་ནི་སྦེ་བཀལ་བ་ཅིན་ཏེ་རྒྱལ་ཁབ་ཀྱི་སྲོག་ཤིང་ངོ་མ་ཨིན་ཟེར་སླབ་མས་ལགས། ཨ་ནི་འབད་ནི་འདི་གིས་རྒྱལཔོ་གེ་སར་ཁྱོད་ར་ཏེ་ཐུགས་ཁར་བསྣམས་ཟེར་མས། ཨ་ནི་གི་འདི་དོ་རུང་དམིགས་བསལ་སྦེ་ཁྱོད་ལུ་ཅིག་ཁ་ཏོན་ཅིག་བཏང་ནི་ཡོད་ཟེར་མས། ད་ཁྱོད་ནཱ་ལས་དམྱལ་བ་ལས་ལོག་སྟེ་གི་སྦེ་ཡར་འཇིག་རྟེན་འཛམ་བུ་གླིང་ནང་འགྱོ་བའི་དུས་ལུ་དང་པ་ར་བླམ་ཆོསཔ་འདི་ཚུ་ལུ་ངེ་གི་ཁ་ཐུག་ལས་ཁ་ཏོན་ཅིག་ཡོད་ཟེར་ཨིན་མས་ལགས། ང་བཅས་ཨ་ནི་ང་བཅས་བླམ་ཆོསཔ་ཆ་ཁྱབ་ལུ་ཨིན་པས། གཤིན་རྗེ་ཆོས་ཀྱི་རྒྱལཔོ་འདི་གིས་གསུངམ་ཨིན་པས། དཔོན་གེ་སར་རྒྱལཔོ་ཁྱོད་དམྱལ་བ་ལས་ལོག་སྟེ་གི་སྦེ་ཡར་འཛམ་བུ་གླིང་ནང་འགྱོཝ་ད་ལུ་དང་པ་ར་ཁ་ཏོན་འདི་ང་བཅས་བླམ་ཆོསཔ་འདི་ཚུ་ལུ་ཨིན་པས་ལགས། བླམ་ཆོསཔ་འདི་ཚུ་ལུ་ཨ་ནི་ངེ་གི་ཁ་ཏོན་འདི་བཤད་ད་ཟེར་སླབ་མས་ལགས། ད་ཁ་ཏོན་འདི་ག་ཅི་སྨོ་ཟེར་བ་ཅིན་བླམ་ཆོསཔ་གི་ལཱ་གི་ངོ་མ་འདི་ར་ཐུན་བཏང་ནི་འདི་ཨིན་ཟེར་ཨིན་པས་ལགས་གཅིག། དེ་གི་འོག་ལས་དཔེ་ཆ་ལྟ་ནི་འདི་ཨིན་ཟེར་སླབ་མས་ལགས། ཐོས་བསམ་འབད་ནི་འདི་ཨིན་ཟེར་སླབ་མས་ལགས། ད་ཨ་ནི་མེན་མི་གི་བླམ་ཆོསཔ་ཨིན་ཟེར་ཨ་ནེམ་ཨིན་ཟེར་སྒོམ་ཆེན་ཨིན་ཟེར་དེ་བཟུམ་སྦེ་བླམ་ཨིན་ཟེར་མཁན་པོ་ཨིན་ཟེར་སློབ་དཔོན་ཨིན་ཟེར་ག་ར་ཁ་བཟེད་བཞག་སྦེ་དེ་འབདཝ་ད་ལུ་སྒོམ་བསམ་གཏན་ཞི་གནས་དང་ལྷག་མཐོང་ལོ་ཕྱག་རྒྱ་ཆེན་པོ་ལོ་རྫོགས་པ་ཆེན་པོ་ལོ་ཟེར་བསྐྱེད་རིམ་རྫོགས་རིམ་ལོ་ཟེར་མི་ཚུ་ཏེ་སྒོམ་ནི་འདི་ཕར་བཞག། དྲོ་པ་དང་ཕྱི་རུ་རང་གི་ཁ་ཏོན་ཅིག་བཏང་ནི་མེད་པས། ཨ་ནི་སྦེ་དེ་འབདཝ་ད་ལུ་ཟ་ནི་འདི་ག་ར་བཀོ་སྟེ་ར་ཟ། དེ་ལས་ཏེ་བླམ་ཆོསཔ་སྦེ་ཨིན་ཟེར་ཨ་ནི་སྦེ་སྡོད་སྦེ་འབད་མི་འདི་ཚུ་ཤི་ཞིནམ་ལས་ནམ་ཅིག་དམྱལ་བ་འགྱོ་བའི་ཉིནམ་འདི་ལུ་ལཱ་ཁག་རྐྱབ་འོང་ཟེར་སླབ་སྨ་རེ་ཟེར་སླབ་མས་ལགས། མགུ་སྐོར་སྦེ་ཐུན་བཏང་ས་མི་བཏང་མས་ཟེར་སླབ་མས་ལགས། དེ་ལས་དོ་རུང་རང་ལུ་བསྐྱེད་རིམ་རྫོགས་རིམ་གྱི་ཉམས་ལེན་ག་ནི་འབད་ནི་མེད། རང་ཆོས་ག་ནི་འབད་ནི་མེད། ག་ནི་མི་ཤེས་པས་ཟེར་སླབ་སོང་པ་གིས་དེ་ལས་གཞན་གྱིས་ལམ་སྟོན་འབད་ཡི་ཟེར། དེ་ལས་ཏེ་གཤིན་པོ་གི་སྟོབས་བྱིན་གཤིན་པོ་གི་ལམ་སྟོན་འབད། ད་ཨ་ནི་སྦེ་འབད་མི་གི་ལེ་ཤ་འདུག། ཨ་ནི་འདི་ཚུ་ལུ་སླབ་ཨིན་པས་ལགས། ད་མ་པ་དེ་ལས་ཏེ་ཆོས་བཤད་དགོ་རུང་བླམ་ཆོསཔ་གིས་བཤད་དགོ། གཤིན་པོ་གི་ལམ་སྟོན་འབད་རུང་བླམ་ཆོསཔ་གིས་འབད་དགོ། ཏེ་འབད་མི་དགོ་ཟེར་ལོ་རྒྱུས་མེན་པས་ལགས། ཨ་ནི་མ་འབད་གི་ཧེ་མ་ལུ་དང་པ་བླམ་ཆོསཔ་རང་གི་ཁ་ཐུག་ལས་འབད་དགོ་པའི་གི་ལོ་རྒྱུས་མས། ག་ཅི་ཨིན་རུང་གཤིན་རྗེ་ཆོས་རྒྱལ་འདི་གིས་གསུངམ་ཨིན་པས། ཨ་ནི་སྦེ་རང་ལུ་ག་ནི་འབད་ནི་མེད་པའི་གི་གཞན་གྱིས་འདྲེན་སྟོན་འབད་ཡི་ལོ། གཞན་གྱིས་སྐྱིད་སྡུག་བལྟ་ཡི་ལོ། གཞན་གྱིས་རིམ་གྲོ་འབད་ཡི་ལོ། ག་ཅི་ལོ་ཟེར་ཨ་ནི་བཟུམ་འདི་ཕར་བཞག་ཟེར་སླབ་མས་ལགས། ག་ནི་མེད་པར་སྡོད་ཞིནམ་ལས་ཏེ་ཨ་ནི་བཟུམ་ཟ་ནི་འདི་བཀོ་སྟེ་ར་ཟ། གཤིན་པོ་དང་གསོན་པོ་གིས་ཨ་ནི་སྦེ་ཐུན་བསམ་གཏན་ཏིང་ངེ་འཛིན་ག་ནི་སྒོམ་ནི་མེད་པའི་འདི་གིས་ཨ་ནི་བླམ་ཆོསཔ་འདི་ཚུ་གིས་བླམ་ཆོསཔ་ཁོ་ར་མ་ཚད་བླམ་ཆོསཔ་ཁོ་ར་དང་འབྲེལ་བ་འཐབ་རི་འཐབ་ས་ཅིག་འདི་དམྱལ་བ་ལུ་ལྷུང་ནི་ཉེན་ཁ་ཡོད་སྨ་རེ་ཟེར་སླབ་ད་ཟེར་མས་ངེའི་ཁ་ཏོན། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་བླ་མ་དང་མཁན་པོ་རིན་པོ་ཆེ་སྤྲུལ་སྐུ་འདི་ཚུ་དང་འབྲེལ་བ་འཐབ་པའི་སྐབས་ལུ་གཟབ་གཟབ་འབད་དགོ་ཟེར་མི་འདི་ཨ་ནི་མས། ཁོང་ནང་ལས་ཐོབ་ས་ཅིག་འདི་ག་དེ་སྦེ་སྨོ། དེ་འབད་ནི་འདི་གིས་ད་ང་དང་ཅིག་ཡར་ལས་ཞུ་ཡི། ད་གནམ་མེད་ས་མེད་ཁ་གསལ་མི་ཞུ། ད་ཨ་ནི་འདི་འབྲེལ་བ་དམྱལ་བ་ལུ་ལྷུང་མི་ཨིན་ཟེར་སླབ་མས་ལགས། དེ་ལས་ཡུདཔ་ཅིག་ཁ་ལས་མནའ་དང་སྡིག་པ་ལུ་ཡང་མི་འཛེམ་པར་སྦེ་འབད་ཞིནམ་དེ་ལས་ཏེ་མངོན་ཤེས་མེད་རུང་མངོན་ཤེས་ཡོད་དོ་བཟུམ་སྦེ་ཤེས། ང་ཨ་ནི་ལྷ་མཐོང་ཅི་ལོ་འདྲེ་མཐོང་ཅི་ལོ་ཟེར། ང་སངས་རྒྱས་ཨ་ནི་གི་ཞལ་མཇལ་ཡི་ལོ་ཟེར། ང་བླ་མ་ཨ་ནི་གི་སྤྲུལ་སྐུ་ཨིན་ལོ་ཟེར། ང་ ང་རིན་པོ་ཆེ་ཨ་ནི་གི་སྤྲུལ་སྐུ་ཨིན་ནོ། ང་གྲུབ་ཐོབ་ཨ་ནི་གི་སྤྲུལ་སྐུ་ཨིན། མེད་རུང་ཨིན་པས་ཞལ་གྱིས་བཞེས། དེ་ལས་མ་ཤེས་རུང་ཤེས་པས་མ་མཐོང་རུང་མཐོང་པས། ཨ་ནི་བཟུམ་སྦེ་མནའ་དང་སྡིག་པ་ལུ་མ་འཛེམ་མི་གི་བླམ་མཆོག་གྱངས་ཁ་མེདཔ་ཅིག་འདུག་ཟེར་མས། ཨ་ནི་ཆ་ཁྱབ་དྲན་པ་མ་བསྟེན་པ་ཅིན་རྩ་ལས་ཐར་མ་ཚུགས་པའི་གི་དམྱལ་བ་དེ་ལས་ཏེ་ལྷུང་། ལྷག་པར་དུ་དམྱལ་བ་ཐིག་ནག་ནང་ལུ་ཏེ་སྐྱེ་ནི་གི་ཉེན་ཁ་ཡོད་སྨ་རེ་ཟེར་སླབ་མས་ལགས། ད་ཏེ་དེ་འབད་ནི་འདི་གིས་ད་བླམ་ཆོསཔ་ང་བཅས་ར་གི་དགོན་པ་བཞུགས་མི་བླམ་ཆོསཔ་གྲྭ་ཚང་ནང་བཞུགས་མི་འདི་ཚུ་ལུ་མེན་པས་ལགས། ཁ་གིས་བླམ་ཆོསཔ་ཨིན་ཟེར་སྒོམ་ཆེན་ཨིན་ཟེར་ཨ་ནེམ་ཨིན་ཟེར་མིང་བཏགས་བཞག། དེ་འབདཝ་ད་ལུ་སྡོད་ས་འདི་མི་ནག་པའི་གྲོང་ཡུལ་ནང་སྡོད་མི་ཨ་ནི་ཆ་ཁྱབ་ལུ་ངེའི་ཁ་ཏོན་ཅིག་ཡོད་ཟེར་མས་ན། ཕ་ཡུལ་ཞེན་ཆགས་མ་ཆེ་གྱིས་ཟེར་མས། ཨེ་རིན་ཁྲོད་འགྲིམ་དང་ལེགས་འདུག་ཅེས་ཟེར། ཏེ་སྡོད་ས་འདི་མིང་འདི་བླམ་ཆོསཔ་གི་མིང་ཨ་ནེམ་དང་སྒོམ་ཆེན་དང་གྱོན་ནི་བླམ་ཆོསཔ་དང་བླམ་ཆོསཔ་གི་ན་བཟའ་གྱོན་གཟུགས་ཁར། དེ་འབདཝ་ད་ལུ་སྡོད་ས་འདི་ཕ་ཡུལ་ལུ་གཡུས་ཁར་སྡོད་སྦེ་ཨ་ནི་བཟུམ་མའི་གི་གཡུས་ཁ་གི་ལཱ་འབད་ཞེན་ཆགས་ཁུ་ཆགས་བསྐྱེད་སྡོད་མི་ཆ་ཁྱབ་ལུ་ཨ་ནི་མ་འབད་ད་ཟེར་སླབ་མས། བླམ་ཆོསཔ་ཨིན་པ་ཅིན་ཡང་གྲྭ་ཚང་ནང་བཞུགས། ཡང་དབེན་པའི་རི་ཁྲོད་ལས་ཕར་འགྲིམ་བཞུགས་ད་ཨ་ནི་ལེགས་ཤོམ་ཨིན་ཟེར་སླབ་ད་སྨ་རེ་ཟེར་སླབ་མས་ལགས། ད་དེ་ལས་ག་ཅི་འབད་ནི་སྨོ་ཟེར་བ་ཅིན་ཏེ་སེམས་ཚད་མེད་བཞི་བྱམས་སོགས་ཚད་མེད་བཞི་ཨ་ནི་ཚུ་སྒོམ། དེ་ལས་ཏེ་རང་གི་ཏིང་ངེ་འཛིན་འདི་ཚུ་སྒོམ། ལས་མི་དགེ་བ་བཅུ་འདི་ཚུ་སྤང་། དགེ་བ་བཅུ་འདི་ཚུ་སྒྲུབ་ཞིནམ་ལས་དང་པ་རང་ལེགས་ཤོམ་སྦེ་འབད་སྨ་རེ་ཟེར་སླབ་མས་ལགས། དེ་མེན་མི་གི་ད་ད་རེས་ནངས་པ་བླམ་ཆོསཔ་འདི་ག་ར་འདི་ག་ཅི་འོང་ནི། ཏེ་བླམ་ཆོསཔ་ཨ་ནི་བཟུམ་སྦེ་འབད་མི་འདི་གཤིན་རྗེ་ཆོས་ཀྱི་རྒྱལ་པོས་མཁྱེན་དོ་མས་ལགས། ཏེ་བླམ་ཆོསཔ་འབད་ཞིནམ་ལས་ཨམ་སྲུ་གི་སེམས་འདི་ར་གསོ་མ་བཏུབ་ཟེར་སླབ་མས་ལགས། སྨན་ཆུང་བུམོ་གི་སེམས་གསོ་འབད་སྨན་ཆུང་བུམོ་གི་སེམས་སྲུང་མ་བཏུབ་པར་སྲུང་པ་ཅིན་ཁྱོད་ག་ཅི་སྲུང་ནི་སྨོ་ཟེར་བ་ཅིན་སྡོམ་པ་དམ་ཚིག་འདི་སྲུང་ད་ཟེར་མས་ལགས། ནཱ་ར་འདུག་སྨ་རེ་ལགས། སྨན་བུམོ་ངོ་སེམས་མ་སྲུང་ལ། སྲུང་རྒྱུ་སྡོམ་པ་དམ་ཚིག་སྲུང་ཟེར་སླབ་ད་ཟེར་སླབ་མས། བུམོ་གི་ངོ་སྲུང་མ་འབད་བར་སྲུང་པ་ཅིན་སྡོམ་པ་དམ་ཚིག་འདི་སྲུང་ད་ཟེར་སླབ་མས་ལགས། རང་དང་གཞན་རང་ལུ་ཕན་མ་ཐོགས་གཞན་ལུ་ཕན་མ་ཐོགས་མི་གི་ལཱ་བཟུམ་ཅིག་འབད་བ་ཅིན་དཀོར་འདི་ར་ཟ་དཀོར་རི་བཟུམ་སྦེ་ཟ་སྦེ་དེ་ལས་ཏེ་རང་བླམ་ཆོསཔ་རྣམ་དག་ཅིག་ཨིན་ལེགས་ཤོམ་ཅིག་ཨིན་ཟེར་ཨ་ནི་བཟུམ་གྱི་དེ་ལས་ཏེ་རློམ་སེམས་བསྐྱེད་དེ་གིས་སྦེ་མ་སྡོད་ཟེར་ཨིན་པས་ལགས། དེ་ལས་དོ་རུང་གྲོང་ཡུལ་འཁྱམས། དེ་ལས་ཨ་ནི་བཟུམ་སྦེ་དེ་ལས་ཏེ་གྲོང་ཆོས་ཟེར་ང་བཅས་ར་གིས་ཨ་ནི་སྦེ་འགྲོ་སྟེ་བཤད། དེ་ལས་དེ་ནང་ལུ་ག་ཅི་འབད་དོ་ཟེར་བ་ཅིན་ཤ་དང་ཆང་ལུ་དེ་ལས་ཏེ་ལོངས་སྤྱོད་དེ་གིས་སྦེ་ཨ་ནི་བཟུམ་འདི་ཚུ་གིས་སྦེ་བླམ་ཆོསཔ་གི་འབད་བཞག་འདི་གིས་རང་དང་གཞན་གཉིས་ཆ་ར་ཕུང་། རང་དང་གཞན་གཉིས་ཆ་ར་ལུ་གནོདཔ་བཀལ་ནི་གི་ཉེན་ཁ་ཡོད་ཟེར་མས། ད་བླམ་ཆོསཔ་ཨིན་ཟེར་སླབ་པའི་སྒང་ལས་སྡོད་རུང་ལྟག་ལས་མར་སྡོད། ཟ་རུང་ཧེ་མ་ཟ། ག་ཅི་ར་འབད་རུང་རོགས་ཀྱིས་ཕྱག་འཚལ་ཟེར་ཨིན་མས། ཏེ་རོགས་ཀྱིས་རང་ལུ་ཡིད་ཆེས་ཀྱིས་དད་པ་སྐྱེ་འོང་། རང་གིས་འབད་ས་ཅིག་འདི་གང་མེད་གོ་མེད་ཙང་ཙང་འབད་འབད་འབད་བའི་སྒང་ལས་དེ་ལས་ཏེ་རང་དང་གཞན་གཉིས་ཆ་ལུ་ར་གནོད་པ་ཨིན། ཨ་ནི་འདི་ཚུ་མ་འབད་ཟེར་ངེ་གི་ཁ་ཏོན་ཅིག་ཨ་ནི་ཟེར་མས། དོ་རུང་བླམ་ཆོསཔ་འདི་ཚུ་གིས་སླབ་ཨིན་ཟེར་སླབ་མས། མངོན་ཤེས་མེད་རུང་ཡོད་དོ་བཟུམ། ཐུགས་དམ་ལོ་ག་ཅི་ལོ་ཟེར་ཐུགས་དམ་བཞེས་པས་ལོ་ཟེར་ཨ་ནི་བཟུམ་སྦེ་ཁ་གཡོ་སྒྱུ་ཨ་ནི་ཤོབ་རྐྱབ་སྟེ་གིས་སྦེ་གཞན་ལུ་མངོན་ཤེས་འདི་ཚུ་བཤད། ཨ་ནི་བཟུམ་ལེ་ཤ་འབདཝ་ཨིན་པས་ཟེར་མས། དེ་མ་འབད་ཟེར་སླབ་མས། དེ་ལས་རོགས་ཀྱིས་མགུ་སྐོར་བསྐོར་ཏེ་གིས་སྦེ་ཟ་ནི་འཐུང་ནི་འདི་ར་འཚོལ། ཕར་ལས་ཚུར་ད་ཕུལ་ནི་འདི་ར་འཚོལ། ཨ་ནི་བཟུམ་སྦེ་དེ་ལས་ཏེ་ཁ་སྐམ་གྱིས་ཏེ་གིས་སྦེ་ད་ཨ་ནི་བཟུམ་གྱི་དེ་མགུ་སྐོར་བསྐོར་ན་མ་ཟ་ཟེར་སླབ་ཟེར་སླབ་མས་ལགས། དེ་ལས་རང་ལུ་ཉམས་དང་རྟོགས་པའི་གི་ཨ་ནི་ཡོན་ཏན་ག་ནི་མེདཔ་ལས་ངེ་གི་རྨི་ལམ་ནང་ལུ་ཨ་ནི་སྦེ་བྱུང་ཡི་ཟེར། ལུང་བསྟན་ཨ་ནི་སྦེ་བྱུང་ཡི་ལོ་ཟེར། ག་ཟེར་ན་ཅིག་གིས་ཨ་ནི་སྦེ་གསུངས་ཡི་ལོ་ཟེར། ཨ་ནི་མ་འབད་ཟེར་སླབ་མས་ལགས། དེ་ལས་ལ་ལུ་ཅིག་གིས་གཏེར་སྟོན་ཞལ་གྱིས་བཞེས་ཟེར་མས་ལགས། ན་ཉམས་རྨི་ལམ་ལུང་བསྟན་མ་བྱུང་ནི། གཏེར་སྟོན་ཡིན་ཟེར་མོ་བཙུན་བཅོས་ཟེར། དེ་ལས་ལ་ལུ་གིས་རིན་པོ་ཆེ་ཨིན་ཟེར། ང་སྔགས་པ་ཨིན་ཟེར། ང་གཏེར་སྟོན་ཨིན་ཟེར་ཞིནམ་དེ་ལས་ཨ་ནི་དེ་ལས་ཏེ་ག་ཅི་ལོ་ཨམ་སྲུ་འཚོལ། ཨམ་སྲུ་འཚོལ་གཉེན་རྐྱབ་པའི་དུས་དེ་འབདཝ་ད་ལུ་ཁ་འདི་དེ་ལས་ཏེ་གསང་ཡུམ་ཨིན་ཟེར་རིག་མ་ཨིན་ཟེར་ཨ་ནི་སྦེ་སྡོདཔ་མས་ཟེར་སླབ་མས་ལགས། ཨ་ནི་འདི་ཚུ་ལུ་མར་ཤི་ཞིནམ་ལས་དམྱལ་བ་སྐྱེཝ་ད་ལུ་གནམ་མེད་ས་མེད་འོ་བརྒྱལ་དོ་འོང་ཟེར། འོ་བརྒྱལ་འོང་སྨ་རེ། ད་ལྟོ་ལས་དེ་སྦེ་མ་འབད་ཟེར་སླབ་མས། རང་ཨམ་སྲུ་བསྟེན་དགོ་རུང་ཏེ་རོགས་ག་ར་གིས་ཏེ་ཨམ་སྲུ་བསྟེན་ཕོ་གིས་མོ་བསྟེན་འདི་ཕོ་གིས་མོ་འཚོལ་མི་དང་མོ་གིས་ཕོ་འཚོལ་མི་འདི་འཇིག་རྟེན་གྱི་འགྲོ་སྟངས་ཨིན་མས། ད་ཨ་ནི་ཆོས་བར་ན་ཁོ་ལུ་བཙུགས་ཞིནམ་ལས་འབད་དགོཔ་མིན་འདུག་ཟེར་སླབ་མས། ང་གཏེར་སྟོན་ཨིན་ཟེར། ང་རིན་པོ་ཆེ་ཨིན་ཟེར། ང་གྲུབ་ཐོབ་ཨིན་ཟེར་འབད་ཞིནམ་དེ་ལས་ཏེ་ཁོ་ངེ་གི་གསང་ཡུམ་ཨིན། མོ་ངེ་གི་གསང་ཡུམ་ཨིན་ཟེར། ཨ་ནི་བཟུམ་མ་འབད་ཟེར་སླབ་མས། ཏེ་ཨམ་སྲུ་ཁ་ཟེར་མི་གིས་རང་མཁའ་འགྲོ་མེན་རུང་མཁའ་འགྲོ་སྦེ་ཞལ་གྱིས་བཞེས། དེ་ལས་ཏེ་རིག་མ་མེན་རུང་རིག་མ་སྦེ་ཞལ་གྱིས་བཞེས། ཨ་ནི་བཟུམ་མ་འབད་ཟེར་སླབ་མས། ཨ་ནི་གིས་ཚེ་འདི་དང་ཕྱི་མ་གཉིས་ལུ་ར་སྟབས་མ་བདེཝ་བཟོ་ཡི་ཟེར། ད་དགོ་པ་ཅིན་ཁོ་ངེ་གི་རྨགཔ་ཨིན། ང་ཁོ་གི་ཨམ་སྲུ་ཨིན་ཟེར་འབད་ད་ཟེར་སླབ་མས། ཏེ་ག་གིས་མི་སླབ་ཟེར་མས། ཏེ་འཇིག་རྟེན་གྱི་འགྲོ་སྟངས་ཨིན་ཟེར་མས། ཏེ་འཇིག་རྟེན་གྱི་འགྲོ་སྟངས་ལས་ཏེ་རྒྱབ་འགལ་སྦེ་རང་ཡང་ཕོ་འདི་གིས་གྲུབ་ཐོབ་སྦེ་མེན། གཏེར་སྟོན་ནི་མེན། ཉམས་རྟོགས་ཀྱི་ཡོན་ཏན་རྩ་རླུང་ཐིག་ལེ་གི་ཡོན་ཏན་ག་ནི་ཡང་མེད་རུང་གྲུབ་ཐོབ་ཞལ་གྱིས་བཞེས། རིན་པོ་ཆེ་ཨིན་ལོ། ག་ཅི་ཨིན་ལོ་ཟེར་ཨ་ནི་སྦེ། ཏེ་དེ་གི་ཨམ་སྲུ་འདི་ཚུ་གིས་ཏེ་དེ་གི་ནི་རྣལ་འབྱོར་མའི་གི་ཉམས་ལེན་ག་ནི་ཡང་མེད་ཟེར་ཅི་རུང་ར་དེ་རང་གསང་ཡུམ་ཨིན་ཟེར། རིག་མ་ཨིན། ཕྱག་རྒྱ་ཨིན་ཟེར། མི་ཡང་མཁའ་འགྲོ་ཟེར་སླབ་སྦེ་ཡོད་པའི་སྒང་ལས་མཁའ་འགྲོ་མ་སྦེ་ཞལ་གྱིས་བཞེས་སྦེ། ཨ་ནི་བཟུམ་འབད་མི་འདི་ཚུ་ཤི་དམྱལ་བ་ལྷོདཔ་ད་ལུ་འོ་བརྒྱལ་འོང་ཟེར་སླབ་མས། ད་དེ་ལས་ཏེ་དཀོར་ཟོས་པ་ཆོས་ཕྱོགས་མ་དག་ན། རང་ཤ་ཁྲག་རིན་གྱིས་འགྱོད་དོ་གྱིས་ཟེར། དེ་ལས་དཀོར་འདི་ལེན། བླམ་འདི་གིས་དཀོར་ཟོཝ་ཅིག་ལེན། དེ་ལས་དཀོར་འདི་ཆོས་ཀྱི་ཕྱོགས་ལུ་བཏང་པ་ཅིན་སྦྱིན་བདག་འདི་ཚུ་གིས་ཕུལ་མི་གི་འདི་རང་གི་ཆོས་ཕྱོགས་དང་འབྲེལ་བ་སྦེ་རང་ལུ་བཏང་པ་ཅིན་ཁྱད་མེད་ཟེར་མས། ཏེ་རང་གི་ཨམ་སྲུ་ཚུ་ཆོས། དེ་གི་འོག་ལས་བུ་གཞི་བུམོ་སྦེ་ཐོན་པའི་སྒང་ལས་ད་དཀོར་མི་དགོ་ཤེས་རོགས་ལུ་ཕུལ་ཕུལཝ་གི་ཏི་རུ་མས། ཏེ་ང་བཅས་ར་གི་གུ་རུ་དོན་དག་ཚུ་ཕེསི་བུཀ་ནང་ཚུ་ནང་ལས་མར་ཡང་ཐོན་ནི་འདུག་ལགས། རོགས་ཀྱིས་ཕུལ་མི་གི་ཏི་རུ་འདི་གིས་རང་གི་ཁྱིམ་རྐྱབ། རོགས་ཀྱིས་ཕུལ་མི་ཏི་རུ་འདི་གིས་ཆོས་ཕྱོགས་ལུ་མ་བཏང་པར་རང་གི་ཨམ་སྲུ་འདི་གིས་ཟས་སུ་བཏང་། རོགས་ཀྱིས་ཕུལ་མི་ཏི་རུ་འདི་གིས་རང་གི་ཨ་ལུ་འདི་ཚུ་གི་ཟས་སུ་བཏང་སྦེ་དོ་རུང་རང་གི་ཨ་ལུ་འདི་དེ་ལས་ཏེ་རང་གི་ཡུདཔ་ཅིག་ཁ་ལས་རང་གི་ཨ་ལུ་ཡང་རང་གི་སྤྲུལ་སྐུ་ཨིན་ཟེར་བཟོ། རང་གི་ཨ་ལུ་ཡང་དེ་ལས་ག་ཟེར་ན་ཅིག་ཨིན་ཟེར་བཟོ་སྦེ་ང་ལས་མདོར་བསྡུ་བ་ཅིན་ད་ཨ་ནི་གི་སྦྱིན་བདག་དད་པ་ཅན་གྱིས་ཕུལ་མི་གི་ཏི་རུ་འདི་ཆོས་ཕྱོགས་ལུ་མ་བཏང་པར་རང་གི་བཟའ་ཚང་སྐྱོང་ནི་གི་དོན་དག་ལུ་བཏང་སྦེ་ད་ཨ་ནི་སྦེ་འབད་བའི་སྒང་ལས་ལྟ་མ་ལཱ་ཁག་ཅིག་འོང་ཟེར་ཨིན་མས། དཀོར་ཡོད་མི་འདི་ཕར་ལས་རོགས་སྦྱིན་བདག་གི་དད་པ་ཅན་གྱིས་ཕུལ་མི་འདི་ཆོས་ཀྱི་ཕྱོགས་སུ་མ་བཏང་པ་ཅིན་ལྟ་མ་ཨ་ནི་གི་ལན་ཆགས་འདི་རང་ཤ་ཁྲག་རིན་གྱིས་འགྱོད་དོ་གྱིས་ཟེར། ཨ་ནི་ལྟ་མ་རང་གི་རོགས་ལས་སྦྱིན་བདག་གི་དད་པ་ཅན་ལས་ཕུལ་མི་གི་དཀོར་འདི་ཆོས་ཕྱོགས་ལུ་མ་བཏང་པར་ད་ཨ་ནི་སྦེ་རང་གི་སྒེར་གྱི་ཐོག་ལུ་རང་གི་ཨམ་སྲུ་དང་བུ་གཞི་གསོ་ནི་གི་དོན་དག་ལུ་བཏང་པ་ཅིན་ལྟ་མ་ཨ་ནི་གི་རང་གི་ལུས་རྟེན་འདི་གི་ཐོག་ལས་སྦེ་རང་གི་ཤ་དང་ཁྲག་ལས་དེ་གི་ལོ་སྐྱེད་འདི་འཇལ་དགོ་ཟེར། བླམ་ཆོསཔ་འདི་ཚུ་ལུ་ཁ་ཏ་ཨ་ནི་སྦེ་བཏང་ད་སྨ་རེ་ཟེར་ཨིན་པས་ལགས། དོ་རུང་ཅིག་ག་ཅི་གསུངས་པ་ཟེར་བ་ཅིན་དེ་ལས་ཤ་དང་ཁྲག་དེ་ལས་འཛེམ་པ་མེད་པར་སྦེ་དེ་ལས་ཏེ་བུད་མེད་ལུ་ལོངས་སྤྱོད། དེ་ལས་ཏམ་ཁུ་ཐ་མ་ཁ་ཨ་ནི་ཚུ་འཐུང་མི་འདི་ཚུ་གིས་དེ་ལས་ཏེ་དགེ་བ་མེད་པའི་གི་ག་ཅི་སྒྲུབ་ཟེར་ཅི་རུང་ར་ལེགས་ཤོམ་མི་འགྱོ་ཟེར། ད་ཨ་ནི་འདི་ཚུ་བླམ་ཆོསཔ་འདི་ཚུ་ལུ་ཁ་ཏ་ཨིན། བླམ་ཆོསཔ་འདི་ཚུ་གིས་དྲན་པ་བཏོན་གནང་ཟེར་སླབ་མས་ལགས། ད་དེ་ལས་ཕོ་འདི་ཚུ་ལུ་ཁ་ཏ་ཅིག་ཡོད་ཟེར་སླབ་མས། སྟག་ཤར་གཞོནམ་ཕོ་འདི་ཚུ་ལུ། ད་ག་ཅི་སྨོ་ཟེར་སླབ་པ་ཅིན་ག་ཅི་ལོ། ཨ་ནི་ང་བཅས་ར་གི་ད་རེས་ནངས་པ་ཕོ་སྐྱེས་འདི་ཚུ་གིས་ཏེ་ཆོས་ལུ་དད་པ་མིན་འདུག་ཟེར་མེན་ལགས། དད་པ་འདི་ལུ་ལ་ལུ་ཅིག་གིས་རོགས་ཨམ་སྲུ་འདི་ཚུ་གིས་ཆོས་འབད་དད་པ་སྐྱེས་དོ་རུང་ཏེ་ཆོས་འབད་བར་ཡང་བཏང་མ་བཏུབ། རང་གི་དེ་ལས་ད་སེམས་དགའ་ཡི་གི་ཞེན་ཆགས་དང་སེམས་དགའ་ཡི་ཤུགས་འདི་དང་ཏེ་རྫོང་ཁ་ནང་འབད་བ་ཅིན་ཁ་ཟས་མི་ཟ་ཟེར་མི་འདི་ཨིན་མས། ཏེ་སེམས་ཕར་དགའ་འགྱོ་བའི་སྒང་ལས་ཏེ་གཞན་གྱིས་བཀུག་པ་ཅིག་གིས་ཏེ་གཞན་དང་ཡར་སོང་གི་རྟོགས་པའི་གི་ཚ་གྱང་གིས་སྦེ་འབད་ཞིནམ་ད་དེ་ལས་དེ་ལུ་ཁ་ཟས་མི་ཟ་ཟེར་སླབ་མས། ཨ་ནི་གི་ཐོག་ལས་སྦེ་རོགས་ཆོས་འབད་བར་འགྱོ་ནི་ཚུ་རེ་ཆོས་འབད་ཐབས་མི་ཤེས་ཟེར། དེ་ལས་ཏེ་ག་ཅི་འབད་ནི་ཚུ་བཏང་མི་བཏུབ་པར་ཕོ་སྐྱེས་འདི་ཚུ་གིས་རང་ཡང་ཆོས་འབད་ནི་ལུ་སྤྲོ་བ་མེད། རོགས་ཡང་ཨ་ནི་སྦེ་བཀག་བཞག་ནི་འདུག་པ་སྨོ་ལགས། ཨ་ནི་བཟུམ་འདི་ཚུ་ལུ་ཐུགས་ཁར་བསྣམ་དགོ་པས། སྟག་ཤར་གཞོནམ་འདི་ཚུ་སླབ་མས་ལགས། རང་དུས་ལན་གཅིག་ཏེ་མི་ལུས་ཐོབ་པའི་གི་དུས་ཚོད་འདི་ནང་ལུ་ཤི་ཞིནམ་ལས་ནངས་པ་གནངས་ཚེ་དམྱལ་བ་ལུ་འགྱོ་དགོ་སྨ་རེ་ཟེར་མི་འདི་ཆོས་མ་འབད་བ་ཅིན་ཨ་ནི་སེམས་ཁར་མི་དྲན་པར་འབད་ཞིནམ་རང་ཡང་མི་དགེ་བ་བཅུ་འབད་རང་གི་རྒྱབ་ཁ་ལུ་འབག་དགེ་བ་འབད་ནི་མེད། ལ་ལུ་གིས་ཏེ་དེ་ལས་ཏེ་མཚམས་མེད་ལྔ་ཡི་ལས་ཨ་ནི་སྦེ་རང་གི་གདོང་ཁར་སྟོན་བསགས་སྦེ་རང་གི་ལུ་མནོ་བསམ་མི་བཏང་པར་དེ་ལས་རོགས་གཞན་གྱི་རྒྱུ་ནོར་ལུ་ཨརཝ་རྐུ་ནི་ལུ་ཧབ་ཐོབ་རྐྱབ་ཨ་ནི་སྦེ་སྡོད་མི་གི་ཕོ་སྐྱེས་འདི་ཚུ་འདུག་ཟེར་སླབ་མས་ལགས། དེ་བཟུམ་སྦེ་རང་སངས་རྒྱས་ཆོས་ལ་ལོག་པར་ལྟ་ཟེར་རང་ཆོས་མི་འབད་ཟེར་སླབ་ཚུགས་པ་གིས་དོ་རུང་ཆོས་ལུ་ཁ་བཏང་ཆོས་ཟེར་མི་ཚུ་དེ་ཚུ་མིན་འདུག་ཟེར། ཆོས་འབད་མི་གི་མི་ལུ་ལོག་ལྟ་གིས་སྐུར་པ་བཏབ། ད་ཨ་ནི་བཟུམ་སྦེ་ཏེ་འབད་མི་གི་ཕོ་སྐྱེས་ལེ་ཤ་འདུག་ཟེར་སླབ་མས་ལགས། དེ་ལས་ཏེ་ད་རེས་ནངས་པ་འདི་དེ་སྦེ་མིན་འདུག། ད་རེས་དེ་ལས་ཡར་ཕུ་ལུ་འགྱོ་རི་དྭགས་ཉེས་པ་མེད་པའི་གི་སེམས་ཅན་བསད། ཨ་ནི་སྦེ་འབད་མི་འདུག་ཟེར་སླབ་མས། མར་ཆུ་དང་མདའ་ལུ་འགྱོ་ཞིནམ་ལས་ཉ་བཟུང་། དེ་ལས་བར་ན་ལུ་བྱ་དང་རི་དྭགས་འདི་ཚུ་ཧིང་རྐྱབ་སྟེ་གི་སྦེ་བསད་དེ་གི་སྦེ་བཟུང་ཟ། དེ་ལས་གཡུས་ཁར་སྡོད་དགོ་པའི་སྒང་ལས་ང་བཅས་ར་ཞིང་ལུ་རྨོ་ཨ་ནི་བཟུམ་འབད་དགོ་པས་སྨོ་ལགས། ཏེ་སེམས་ཅན་འདི་ཚུ་འདྲོག་སྦེ་ད་ཨ་ནི་བཟུམ་སླབ་མས་ལགས། དེ་ལས་དེ་ར་མ་ཚད་རང་གི་དེ་ལས་ཕམ་མོ་ལྷག་པའི་གི་དྲིན་ཅན་གྱི་སྒོ་ནོར་སེམས་ཅན་ཨ་ནི་ཆ་ཁྱབ་སྦེ་དང་པ་ཨོམ་བཞོ་བཏུབ་པ་ཅིན་ཨོམ་ར་བཞོ་ཟ། དེ་ལས་ཏེ་ལཱ་བཀོལ་བཏུབ་པ་ཅིན་བཀོལ་ཚརཝ་ད་ལུ་ཐ་མ་ཐ་མ་འདི་ཚུ་སྲོག་བཅད་དེ་གི་སྦེ་སྲོག་རྩ་འདི་ཚུ་ཕབ་སྟེ་གི་སྦེ་ དེ་ལས་ཨ་ནི་སྦེ་བསད་དེ་གི་སྦེ་ཤ་དང་ཁྲག་འདི་ཚུ་ཡང་རང་གིས་ད་ཨ་ནི་སྦེ་ཟཝ་ཨིན་པས་ཟེར་སླབ་མས་ལགས། ད་ཨ་ནི་འདི་ཚུ་ལུ་ད་དེ་ལས་ཏེ་ཁ་ཐུན་བཏངམ་མས་ལགས། དེ་ལས་ལ་ལུ་གིས་འདི་དེ་ལས་ཏེ་ང་བཅས་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འབད་རུང་གནམ་མེད་ས་མེད་རེ་མི་འབག་མས་པ་སྨོ་ལགས། རེ་མི་འབག་སྟེ་གི་སྦེ་གནམ་བྱཱར་བྱཱར་ག་ཅི་གུ་ཅི་ཨ་ནི་སེམས་ཅན་བསད་ནི་དགུན་དབྱར་བཟུམ་རེ་མི་འབག་སྟེ་གི་སྦེ་འབད་ཞིནམ་སེམས་ཅན་མང་ཤོས་ཅིག་བསད། དེ་ལས་ཚོང་རྐྱབ་མི་འདི་ཚུ་གིས་ཏེ་ཚོང་གི་ཁེབ་ས་འདི་ཚུ་ལུ་ཤུགས་སྦེ་འགྱོ་ཡི་ངང་ལས་རང་གིས་མ་ཚོར་བར་དེ་ལས་ཏེ་གཅིག་ཁ་ལུ་གཉིས་ལྔ་ཟ་མི་འདི་གིས་མི་དོ་བར་གཅིག་ལས་ཁེབ་ས་10། གཅིག་ལས་ཁེབ་ས་100་སྦེ་ཟ་ནི་མནོ་བསམ་བཏང་གཞན་གྱི་མགུ་སྐོར་ཨ་ནི་བཟུམ་ལེ་ཤ་འབདཝ་ཨིན་པས་ཟེར་མས། ཕོ་རྒྱས་འདི་ཚུ་གིས་ཚོང་འདི་ཚུ། ད་ད་རེས་ནངས་པ་འབད་བ་ཅིན་ད་འདི་ཚུ་ཚོང་རྐྱབ་མི་ཨམ་སྲུ་ཡང་འདུག། དང་ཕུ་དེ་ལས་གི་ལོ་རྒྱུས་ཨིན་པས། ཚོང་ཕོ་རྒྱས་རྐྱབ་ནི་འདི་གིས་ཨ་ནི་བཟུམ་གྱི་ག་མི་ཀུ་ཀུ་འབད་བའི་གི་ལས་ཀྱི་རྣམ་སྨིན་འདི་གིས་ཤི་ཞིནམ་ལས་དམྱལ་བ་སྐྱེཝ་ད་ལུ་ཤོབ་སྦེ་མེན་སྨ་རེ་ཟེར། སྡུག་བསྔལ་གྱི་འོ་བརྒྱལ་ར་བརྒྱལ་འོང་ལཱ་ཁག་ཡོད་ཟེར་མས། དེ་ཚུ་འདི་ད་ཤི་ཞིནམ་ལས་དམྱལ་བ་སྐྱེས་ཏེ་འབད་མི་དགོ་པས། ལཱ་ངན་པ་འདི་ག་ཅི་ར་འབདཝ་ད་ལུ་རོགས་ལུ་མགུ་སྐོར་འདི་ག་ཅི་ར་རྐྱབ་ད་ལུ་ང་བཅས་ར་ནཱ་གདོང་ཁར་མཐོང་མས་མེན་ན་ལགས། ཨ་ནི་ང་བཅས་ར་འདོད་ཆེན་ཀུན་དང་བྲལ་ཟེར་སླབ་དོ་བཟུམ་སྦེ་ཏེ་ལ་ལུ་གིས་མགུ་སྐོར་ཤུགས་ཆེ་ར་ཆེ་ཁེབ་ས་ཤུགས་སྦེ་ཟ་ནི་གི་མི་ཤེས་ནི་འབདཝ་ད་ར་ཡུདཔ་ཅིག་ཁ་ལས་ཏེ་མཐོང་ཆོས་མྱོང་འགྱུར་ཟེར་ག་ཅི་ར་དྲག་པའི་ངང་ལས་མི་ཚེ་ཕྱི་མ་འདི་ཕར་བཞག་མི་ཚེ་འདི་ནང་ར་རང་གི་ཐོག་ལས་མར་སྨིན་འོང་མས་མེན་ན་སྨོ་ཤིག་ལགས། ཨ་ནི་བཟུམ་གྱི་འོ་བརྒྱལ་འོང་ཟེར་སླབ་མས་ལགས། དེ་ལས་བཟུམ་སྦེ་དེ་ལས་ཏེ་ནཱ་ལས་མར་ལེ་ཤ་འདུག་ལགས། ད་དེ་བཟུམ་སྦེ་ཏེ་དོ་རུང་ལེ་ཤ་འདུག་ལགས། དེ་ལས་ཏེ་ལ་ལུ་ཅིག་འདི་མ་པ་ལས་ར་ཤན་པ་སྦེ་གི་ཤན་པ་གི་རིགས་སུ་སྐྱེས། ད་ཨ་ནི་བཟུམ་སྦེ་སེམས་ཅན་ར་བསད་བརྡུང་ཨ་ནི་སྦེ་སྡོད་མི་འདི་ཚུ་ལུ་སླབ་མས་ལགས། དེ་ཚུ་མ་འབད་ཟེར་སླབ་པའི་ལོ་རྒྱུས་མས་ལགས། དེ་ལས་ཡུདཔ་ཅིག་ཁ་ལས་རང་གི་ཕམ་ལུ་ཡང་མི་བརྩི། ཏེ་རང་གི་སྟག་ཤར་གཞོནམ་འདི་ཚུ་གིས་འབད་བཞག་འདི་འཇིག་རྟེན་གྱི་འགྲོ་སྟངས་ཨིན་མས། གཉེན་འདི་རྐྱབ་འགྱོ་བའི་ངང་ལས་ཡུདཔ་ཅིག་ཁ་ལས་རང་གི་ཕམ་ཏེ་ང་ངོ་མ་ཚ་བར་སྦེ་ཏེ་འཇིག་རྟེན་གྱི་དཔྱེ་གཏམ་འདི་འགྱོ། སྐྱེ་ས་བ་འདི་བཙུགས་ས་དམ་ཟེར། སྐྱེ་ས་འདི་ཨའི་གི་དབུ་བ་ལས་ཐོན་མས་པ་ཏེ་སྨོ་ལགས། བཙུགས་ས་འདི་ག་སྨོ་རང་གི་གཉེན་གྲོགས་ཨམ་སྲུ་འདི་ནང་བཙུགས་ནི་ཨིན་མས། ད་ཨ་ནི་སྐྱེ་ས་འདི་ཨའི་འདི་གིས་འདི་མི་བདམ་མ་ཏེ་བཙུགས་ས་གི་རང་གི་གཉེན་གྲོགས་འདི་གིས་བདམ་འགྱོ་བའི་ངང་ལས་ཏེ་ཡུདཔ་ཅིག་ཁ་ལས་ཨམ་སྲུ་འདི་གི་ཁ་ཉན། རང་གི་ཕམ་ལུ་བསླབ་བྱ་རྐྱབ། རང་གི་ཕམ་ལུ་བྱམས་བརྩེ་རྐྱབ། ད་ཨ་ནི་སྦེ་འགྱོ་མི་འདི་འཇིག་རྟེན་གྱི་འགྲོ་སྟངས་ཨིན་མས། ཕོ་རྒྱས་འདི་ཚུ་གིས་ཨ་ནི་སྦེ་འབད་འོང་ཟེར་མས། ཨ་ནི་འདི་མ་འབད་ཟེར་སླབ་མས། དེ་འབདཝ་ད་ལུ་རང་གི་གཉེན་གྲོགས་ཀྱི་ཁ་ལུ་ཉན་མི་དགོ་ཟེར་སླབ་པའི་ལོ་རྒྱུས་མེན་པས། དེ་ལས་ཏེ་ཨ་ནི་བཟུམ་མའི་གི་ལཱ་དང་ངན་པ་འདི་ཚུ་འབད་བའི་སྒང་ལས་འགྱོ་ས་འདི་དམྱལ་བ་མ་གཏོགས་ཅིག་ལུ་ག་ཏེ་མེད། དེ་འབད་ནི་འདི་གིས་ཨ་ནི་སྟག་ཤར་གཞོནམ་འདི་ཚུ་ལུ་ངེ་གི་བསླབ་བྱ་ཨིན། ཨ་ནི་བཟུམ་མའི་གི་ལཱ་ངན་པ་ཐ་ཆད་འདི་ཏེ་མ་འབད་ཟེར་ད་ཨ་ནི་གསུངམ་ཨིན་པས། ད་དེ་ལས་ད་མནའམ་འདི་ཚུ་དང་དེ་ལས་བུམོ་འདི་ཚུ་ལུ་དེ་ལས་ཏེ་ག་ཅི་ལོ་བསླབ་བྱ་ཅིག་ཡོད་ཟེར་སླབ་མས་ལགས། བསླབ་བྱ་ཅིག་དེ་ག་དེ་སྨོ་ཟེར་སླབ་པ་ཅིན་ད་རང་གི་ཐ་དམ་ཚིག་ཉམས། རང་གི་གཉེན་གྲོགས་ལུ་ཐ་དམ་ཚིག་མ་བསྲུང་། དེ་ལས་ཏེ་སྡོམ་པ་འདི་ཚུ་ཉམས། ཨ་ནི་སྦེ་རང་གི་རྒྱུད་རང་གིས་བསྲེགས་ཏེ་གི་སྦེ་འབད་མི་གི་བུམོ་ལེ་ཤ་འདུག་ཟེར་སླབ་མས་ལགས། དེ་ལས་ཏེ་ཨ་ནི་བཟུམ་གྱི་མཐའ་སྡུག་གི་ལཱ་ལུ་མ་འབད་ཟེར་སླབ་མས་ལགས། དེ་ལས་ཏེ་བུམོ་འདི་ཚུ་ད་རེས་ནངས་པ་འདི་ཏེ་དེ་སྦེ་མེན་པས། ད་རང་གི་སེམས་དང་བསྟུན་ཞིན་ན་སྦེ་གཉེན་རྐྱབ་མས་པ། དང་ཕུ་དེ་སྦེ་མེན་ནི་འདི་གིས་བུམོ་འདི་ཚུ་གིས་ཁྱོད་ཨ་ནི་གི་མནའམ་སྦེ་སོང་སྨ་རེ་ཟེར། ཁྱོད་ཨ་ནི་སྦེ་འབད་སྨ་རེ་ཟེར་བ་ཅིན་བཏང་ས་ལུ་ཕ་མ་གིས་བཏང་ས་རྩ་དང་སྤུ་ལས་ར་མི་འགྱོ་ཟེར་མས། ཕ་མ་གིས་མ་བཏང་སར་འགྱོ་སྦེ་མཐའ་མ་བཟང་ཁ་ལུ་དེ་ལས་ཏེ་དེ་གིས་ཕུང་ལེ་ཤ་བཟོ་ཡི་ཟེར་སླབ་མས་ལགས། དོན་དག་ག་ནི་མེད་པའི་གི་རྨི་ལམ་བཟུམ་མའི་གི་དུས་ཚོད་འདི་ནང་ལུ་ཕུང་གི་གཞི་རྩ་ཕུང་གི་སོན་མང་ཤོས་འདི་ཅིག་ཨ་ནི་བུམོ་འདི་ཚུ་གིས་དང་ཨམ་འདི་ཚུ་གིས་བཏབ་ཨིན་ཟེར་སླབ་མས་ལགས། ད་དེ་ལས་རང་གི་ཕ་ཡུལ་གྱི་ཁྱིམ་ད་ཨ་ནི་འདི་གི་ད་ག་ཏེ་ཨིན་རུང་ད་གཉེན་འདི་རྐྱབ་འགྱོ་བའི་སྒང་ལས་ད་ཨ་ནི་གི་ནང་ན་ལུ་དེ་ལས་མནའམ་འདི་འོང་པ་ཅིན་མནའམ་འདི་གིས་འབད་རུང་བུམོ་འདི་གིས་འབད་རུང་དྲན་པ་མ་བཏོན་པ་ཅིན་ཉོན་མོངས་པའི་གི་མཚང་ཟེར་སྟབས་མ་བདེཝ་ལེ་ཤ་ད་ཨ་ནི་གིས་བཟོ་བཞགཔ་ཨིན་ཟེར་སླབ་མས་ལགས། དེ་བཟུམ་སྦེ་མནའམ་འདི་གིས་བུམོ་འདི་གིས་རོགས་རང་གི་རྨགཔ་འདི་གི་ཕ་མའི་གི་ཁྱིམ་ནང་ལུ་རྨགཔ་འདི་གི་ཨའི་དང་ཨ་པ་དང་སྤུན་ཆ་འདི་ཚུ་དང་གཅིག་ཁར་ལུ་དེ་ལས་སྟབས་མ་བདེཝ་ལེ་ཤ་བཟོ་ཡི་ཟེར་མས་ཨ་ནི་གིས། ཏེ་ད་རེས་ནངས་པ་ནི་ལྟཝ་ད་ལུ་མཐོང་མས། ཏེ་ད་ནཱ་ཆོས་ཀྱི་རྒྱལ་པོ་གིས་གསུང་མི་དགོ་པས། ང་བཅས་ར་ཆ་ཁྱབ་ཀྱི་མྱོང་བ་གི་ཐོག་ལས་ཤེས་པས། ད་ཨ་ནི་འབདཝ་ད་ལུ་ང་བཅས་ལུ་ར་ཨ་ནི་སྐྱོན་ཡོད་ནི་འདི་གིས་ད་ཨ་ནི་གི་སེམས་དྲན་པ་བཏོན་ནི་གི་ལོ་རྒྱུས་ཨིན་པས་ལགས། དེ་ལས་རང་གི་ཕོཝ་བཀང་ནི་གི་དོན་དག་ལུ་རང་གི་འདོད་པ་རང་ཚུར་འདྲེན་ནི་གི་དོན་དག་ལུ་དེ་ལས་ཏེ་རོགས་བུ་དང་ཕམ་གྱི་བར་ན་ཀོ་ལུ་དེ་ལས་སྟབས་མ་བདེཝ་བཟོ། ལོག་སྤྱོད་ལེ་ཤ་འབདཝ་ཨིན་ཟེར་སླབ་མས་ལགས། དེ་ལས་དེ་བཟུམ་སྦེ་ད་ཨ་ནི་བཟུམ་སྦེ་ང་ལས་རོགས་བུ་གིས་རང་གི་ཕ་མ་ལུ་བྱིན་མ་སྟེར། བུ་གིས་རང་གི་ཁྱིམ་ནང་ལུ་ཕར་བསྐྱལ་མ་སྟེར་བར་རྒྱུ་ནོར་ལོངས་སྤྱོད་ཡོད་རུང་མནའམ་འདི་གིས་ཨམ་འདི་གིས་ཁྱོད་བསྐྱལ་ནི་མེད་ལོ། ཕར་ག་ཅི་འབད་ད་མི་ཆོག་ལོ། ཕར་ཡོད་གོ་ལོ་ཟེར་སེར་སྣ་གིས་འབད་ང་ལས་ཨ་ནི་གི་ལས་ཀྱི་རྣམ་སྨིན་གྱིས་སྦེ་མནའམ་རང་ལུ་མ་འོངས་པ་ནང་ལུ་ཡི་དྭགས་ལུ་སྐྱེ་ནི་གི་ཉེན་ཁ་ཡོད་སྨ་རེ་ཟེར་སླབ་མས་ལགས། ཏེ་དེ་འབད་ནི་འདི་གིས་དྲན་པ་བསྟེན་ཟེར་ད་ཨ་ནི་སླབ་ཨིན་པས་ལགས། དེ་ལས་དེ་བཟུམ་སྦེ་ཏེ་ནཱ་ལས་མར་ལེ་ཤ་འདུག་ལགས། ད་ཨ་ནི་བཟུམ་གྱི་ལས་ག་ཅི་ར་འབད་བ་ཅིན་དེ་ལས་དམྱལ་བ་ནང་ལུ་སྐྱེ་འོང་ཟེར་སླབ་མས་ལགས། ད་དེ་འོ་འདི་ད་ཨ་ནི་བཟུམ་མའི་གི་ལཱ་ངན་པ་འདི་སྤང་ཞིནམ་ལས་ཆོས་དགེ་བ་དམ་པའི་ཆོས་འདི་སྒྲུབ་ད་ཟེར་སླབ་མས། མི་ཚེ་འདི་ནང་ལུ་དམ་པའི་ཆོས་འདི་རང་གི་སེམས་ཁ་ལུ་ཡོད་པ་ཅིན་མི་གི་སྦུག་ལུ་གནམ་མེད་ས་མེད་ངོ་སོ་མཐོ་དྲགས་ཨིན་ཟེར་སླབ་མས། ཆོས་འབད་མི་གི་མི་འདི་ལུ་ག་གིས་མ་དགའཝ་མེད་ཟེར་སླབ་མས། ཆོས་འབད་མི་མི་འདི་ལུ་ག་གིས་ཡིད་ཆེས་ཡོད་ནི་འདི་གིས་ཕྱག་འཚལ་ཡི་ཟེར་མས། ནང་ཆུང་ཤོས་རང་གིས་ཆོས་ལེགས་ཤོམ་སྦེ་འབད་བ་ཅིན་ཨིན་མས་མེན་ན་སྨོ་ཤིག་ལགས། ད་དེ་འབད་ནི་འདི་གིས་ང་བཅས་ར་ག་ར་གསོན་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་པའི་གི་དུས་འདི་ནང་ལུ་ད་ག་ཅི་འབདཝ་ཟེར་བ་ཅིན་ད་ཡང་ནི་བསྐྱེད་རིམ་སྒོམ་ཟེར་སླབ་མས། ཡང་རྫོགས་རིམ་སྒོམ་ཟེར་སླབ་མས། ད་ཆོས་ཅིག་འདི་རང་གིས་འབད་ར་འབད་ཟེར་མས། ད་ལྟོ་ང་བཅས་ཀྱི་དུས་ཚོད་ནང་ལུ་ཆོས་ཕྱག་རྒྱ་ཆེན་པོ་རྫོགས་པ་ཆེན་པོ་དབུ་མ་ཆེན་པོ་ཟེར་ད་ནཱ་མར་ལུ་ཆོས་འདྲ་མ་འདྲ་འདུག། ཨ་ནི་འབདཝ་ད་ལུ་གཏུམ་མོའི་གོས་དང་བསམ་གཏན་གྱི་ཟས། བརྩོན་འགྲུས་ཀྱི་རྟ་དང་སྦྱིན་པའི་ནོར། ཤེས་རབ་ཀྱི་གྲི་དང་ཚུལ་ཁྲིམས་ཀྱི་མདུང་། ཨ་ནི་བཟུམ་གྱི་ཐོག་ལས་སྦེ་གསོན་པོ་སྦེ་ཞག་གཅིག་བ་སྡོད་ནི་མེད་ཟེར་ཅི་རུང་ར་དེ་གི་ནང་ན་ལུ་དམ་པའི་ཆོས་འདི་སྒྲུབ་ཟེར་སླབ་མས། ད་ཨ་ནི་སྦེ་ཞག་གཅིག་ར་གསོན་པོ་སྦེ་སྡོད་ནི་མེད་རུང་ར་དེ་གི་ནང་ན་ལུ་དམ་པའི་གི་ཆོས་སྒྲུབ་མི་གི་མི་འདི་ཚུ་མི་ཚེ་འདི་ནང་ལུ་ལེགས་ཤོམ་སྦེ་ར་འབྱུང་། རང་གིས་ཆོས་ལེགས་ཤོམ་སྦེ་སྒྲུབ་པ་ཅིན་མི་ཚེ་ཕྱི་མ་འདི་དམྱལ་བ་གི་ཡུལ་ལུ་ཡུལ་ལུ་ལྷོད་བར་དོ་ནང་ལྷོད་པའི་སྒང་ལས་འདི་ཨ་ནི་ཆོས་ཉིནམ་གཅིག་ར་འབད་ཟེར་ཅི་རུང་ར་ཨ་ནི་གི་འབྲས་བུ་གིས་སྦེ་མི་འདི་གནམ་མེད་ས་མེད་ངོ་སོ་མཐོ་དྲགས་དང་སྟབས་བདེ་ཏོག་ཏོ་སྦེ་གཤིན་རྗེ་ལས་མཁན་འདི་ཚུ་དམྱལ་བ་ནང་འགྱོ་བའི་སྒང་ལས་ཆོས་འབད་མི་མི་འདི་དམྱལ་བ་ནང་ལྷོད་པའི་སྒང་ལས་ཁོ་ཡང་འདྲོག་པས་ཟེར་སླབ་མས། ཨ་ནི་འབད་ནི་ངོ་སོ་མཐོ་དྲགས་ཡོད་ཟེར་སླབ་མས། དེ་འབད་ནི་འདི་གིས་ད་བུ་གེ་སར་ཁྱོད་ཀྱི་སེམས་ཁ་ལས་ཨ་ནི་མ་བརྗེད་སྨ་རེ་ཟེར་སླབ་མས་ལགས། ཨ་ནི་མ་བརྗེད་པར་སྦེ་ངེ་གི་ཁ་ཏོན་འདི་འཛམ་བུ་གླིང་ནང་ཡོད་མི་གི་བླམ་ཆོསཔ་འདི་ཚུ་དང་འཛམ་བུ་གླིང་ནང་ཡོད་མི་གི་སྟག་ཤར་གཞོནམ་འཛམ་བུ་གླིང་ནང་ཡོད་མི་གི་སྨན་ཆུང་བུམོ་ཨ་ནི་འདི་ཚུ་ལུ་ངེ་གི་ཁ་ཏོན་འདི་ཁྱོད་ཀྱིས་མ་བརྗེད་པར་སྦེ་སླབ་ད་སྨ་རེ་ཟེར་སླབ་ཨིན་པས་ལགས། ད་དེ་ལས་ད་དེ་གི་ཞོར་ཁར་སྦེ་ད་ཁྱོད་རའི་གི་མ་འགོག་བཟའ་ལྷ་མོ་སྐྱབས་མེད་མགོན་མེད་སྦེ་སྡོད་མི་འདི་ད་བུ་གེ་སར་ཁྱོད་ར་སྐྱབས་དང་མགོན་མཛད་པར་བྱོན་ཤིག་ཟེར་སླབ་མས་ལགས། བུ་སྐྱེ་བ་ཀུན་ལ་མཆོད། བུ་ཁྱོད་ཀྱི་སྐུ་དྲིན་ལུ་ཏེ་ཁྱོད་ར་གི་ཨའི་གི་དོན་དག་ལུ་ཏེ་ཨ་ནི་སྦེ་འབད་ནི་འདི་གིས་ཅིག་ཟེར་སླབ་མས་ལགས། དེ་ལས་ཏེ་དེ་གི་ཞོར་ཁར་སྦེ་ཁྱོད་དམྱལ་བ་ལུ་བྱོན། མ་གི་དོན་དག་ལུ་དམྱལ་བ་བྱོན་མི་གི་ཞོར་ཁ་ལུ་སྦེ་དེ་ལས་ཞེ་གཉིས་ཀྱི་སེམས་ཅན་གཞན་མི་འདི་ཚུ་ཡར་འདྲེན་ནི་འདི་གིས་གཉིས་ཟེར་སླབ་མས། དེ་ལས་དེ་བཟུམ་སྦེ་ད་གསོན་པོ་སྦེ་སྡོད་པའི་གི་སྐབས་ལུ་དེ་ལས་ཏེ་སྨོན་ལམ་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་གི་དོན་དག་ལུ་ཨ་ནི་སྨོན་ལམ་བཏབ་པའི་གི་ད་ཨ་ནི་གསུམ་གཅིག་ཁར་འཛོམས། དེ་བཟུམ་སྦེ་ཁྱོད་ར་གི་འཛམ་བུ་གླིང་ནང་བཞུགས་པའི་གི་སྐབས་ལུ་བསྟན་པ་དང་སེམས་ཅན་གྱི་དོན་དག་ལུ་འགྲོ་དོན་ཕྲིན་ལས་ག་དེམ་ཅིག་མཛད་ནུག་ཟེར་མས། ཨ་ནི་གིས་བཞི་ཟེར་སླབ་མས། ད་མཇུག་བསྡུ་བ་ཅིན་ད་དམྱལ་ཁམས་འདི་ཚུ་ལས་བདེ་བ་ལུ་བཀོད་ནི་གི་ཐུགས་བཞེད་གནང་མས། ཨ་ནི་ལྔ་པོ་འདི་ད་བུ་གེ་སར་ཁྱོད་ཀྱི་ཐུགས་ཁར་བསྣམས་ཞིནམ་ལས་ད་ཨ་ནི་རྟག་ཏུ་ར་མཛད་སྨ་རེ་ཟེར། ད་གོ་ན་རྣ་ཡི་བདུད་རྩི་ཨིན་ཟེར། ད་མ་གོ་གླུ་ལུ་འགྲེལ་བ་མེད་ཟེར། ད་ཨ་ནི་གསུམ་དང་དུས་མཉམ་དུ་ད་དེ་ལས་ཏེ་གེ་སར་རྒྱལཔོ་འདི་ཏེ་དེའི་འཕྲོ་ལས་ར་དེ་ལས་བྱོན་ནི་གི་ཏེ་གྲ་སྒྲིག་རྐྱབ་ཨིན་པས་ལགས། ཚབ་ཚབ་རི་རི་སྦེ་ད་ཨ་ནི་སྦེ་དེ་ལས་ཏེ་དམྱལ་ཁམས་ནང་ལུ་བྱོན་ཡི་ཟེར་ཨིན་པས་ལགས། ད་མ་འགོག་བཟའ་ལྷ་མོ་འདི་འཚོལ་བར་ད་ཨ་ནི་སྦེ་གེ་སར་རྒྱལཔོ་འདི་དམྱལ་ཁམས་བསྐོར་ཏེ་གི་སྦེ་མ་འགོག་བཟའ་ལྷ་མོ་འདི་འཚོལ་བར་བྱོནམ་ད་ལུ་ད་ལས་མཁན་གཤིན་རྗེ་ལས་མཁན་ཚུ་གི་གྲལ་ཁ་ལས་ལས་མཁན་སྟག་གི་མགོ་ཅན་འདི་སྟག་གི་མགུ་ཏོ་འབད་མི་འདི་གིས་ཏེ་གེ་སར་རྒྱལཔོ་ལུ་ཞུ་ཟེར་ཨིན་ཞུ་མས་ཟེར་མས། ཡ་ཁྱོད་དམྱལ་ཁམས་བྱོན་པ་དང་བཅས་པ་ཏེ་ལམ་སྟོན་བཟུམ་ཅིག་སྦེ་ཁྱོད་དམྱལ་ཁམས་བསྐོར་བར་བྱོནམ་ད་ལུ་དེ་གི་ལམ་སྟོན་བཟུམ་སྦེ་ང་གིས་ཕྱག་ཞུ་གེ་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་གེ་སར་རྒྱལཔོ་གིས་གསུངས་མས་ཟེར་མས། ཝའེ་ལས་མཁན་སྟག་གི་མགོ་ཅན་ཁྱོད་ངེ་གི་ལམ་སྣེ་ག་ཅི་སྦེ་ཁྱོད་ཀྱིས་འབད་དགོཔ་སྨོ་ཟེར། ཏེ་ང་ར་གིས་ཤེས་ཟེར། ཁྱོད་ངེ་གི་ལམ་སྣེ་ངེ་གི་ལམ་སྟོན་སྦེ་ཏེ་ག་གིས་ཟེར་མི་འདི་གིས་བཏང་བཏངམ་སྨོ། ག་ཅི་སྦེ་ཁྱོད་ང་དང་གཅིག་ཁར་འགྱོ་དགོཔ་སྨོ་ཟེར། ད་ཨ་ནི་སྦེ་དྲི་བ་དྲིཝ་ད་ལུ་སྟག་གི་མགོ་ཅན་འདི་གིས་སླབ་ཨིན་ཟེར་སླབ་མས་ལགས། ཨ་ནི་འདི་ཚུ་ཡང་ང་བཅས་ར་གི་ལས་ཀྱི་འཁྲུལ་སྣང་གིས་སྦེ་ཕར་ཨ་ནི་སྦེ་ཤར་འོང་དོ་མས་པ། གཤིན་རྗེ་ལས་མཁན་འདི་ཚུ། ད་ང་སྟག་གི་མགོ་ཅན་འདི་གིས་སླབ་ཨིན་ཟེར་མས། ང་གེ་སར་རྒྱལཔོ་ཁྱོད་ཀྱི་ལོ་ཟླ་ཨིན་ཟེར་མས། ང་བཅས་འབད་བ་ཅིན་ཨ་ནི་ལོ་ཧིང་ཟེར་སླབ་ནི་ཡོད་མེན་ན། གེ་སར་རྒྱལཔོ་གུ་ནི་སྟག་ཨིན་མེན་ན། ད་ཨ་ནི་འབད་ནི་འདི་གིས་ཏེ་དེ་གི་བཀའ་བབས་འདི་ང་ལུ་བབས་ཏེ་གི་སྦེ། ཏེ་དེ་འབད་ནི་འདི་གིས་ཏེ་ད་རིས་ངེ་གི་ཁྱོད་ཀྱི་ལམ་སྟོན་པའི་གཤིན་རྗེ་ལས་མཁན་ཚུ་གི་གྲལ་ཁ་ལས་ཏེ་ང་གིས་འགྱོ་དགོ་མི་འདི་ཨ་ནི་ཨིན་ཟེར་གསུངས་ཡི་ཟེར་སླབ་མས། ད་ཨ་ནི་སྦེ་ཞུཝ་མས་ཟེར་མས། ད་མ་པ་སྤྱིར་ཚེ་འདི་ག་ར་གི་རང་གི་ལོ་ཐོག་འདི་གིས་ད་ཨ་ནི་སྦེ་ལམ་སྣ་དེ་ལས་བྱས་ཡོད་ཟེར་ཅི་རུང་ར་ཏེ་བར་དོ་འཁྲུལ་སྣང་གི་འཇིགས་སྐྲག་གིས་འདི་སྦེ་འབད་ཞིནམ་ཁོང་ཆ་ཁྱབ་ལུ་ཏེ་ངོ་མ་ཤེས་པར་སྦེ་ཕན་ཐོགས་མེད་པར་སྦེ་དེ་ལས་ཏེ་འཇིགས་སྐྲག་ཧེང་སྐལ་སྐྱེཝ་ཨིན་ཟེར་ཨ་ནི་སྦེ་ཨིན་པས་ལགས། ད་ཨ་ནི་སྦེ་བཞག་གེ་ལགས། ད་རེས་ཨ་ནཱ་བཞག་ད་གེ། ལགས་སོ་ལགས་སོ། བཀའ་དྲིན་ཆེ། དེ་གི་འཕྲོ་མཐུད་ནངས་པ་ཞུ་གེ། ད་མདོར་བསྡུ་བ་ཅིན་ལས་མཁན་སྟག་གི་མགོ་ཅན་འདི་གིས་ཏེ་ལམ་སྟོན་སྦེ་ལམ་གྱི་སྣེ་ཁྲིད་དེ་གི་སྦེ་གེ་སར་རྒྱལཔོ་འདི་ཏེ་དམྱལ་ཁམས་ལུ་བཀོ། ད་ང་བཅས་ར་ལྟ་བཤལ་པ་འདི་ཚུ་འོངམ་ད་ལུ་ལྟ་བཤལ་གྱི་ལམ་སྟོན་འདི་ཚུ་གིས་ས་གོ་ནང་འཁྱིད། ས་གོ་གི་ལམ་སྟོན། དེ་ནང་གི་བཤད་པ་འདི་ཚུ་རྐྱབ། ས་གོ་ངོ་སྤྲོད་རྐྱབ་འབད་དོ་བཟུམ་སྦེ་འབད་ཡི་གི་ལོ་རྒྱུས་ཨིན་པས། ལགས་སོ། བཀའ་དྲིན་ཆེ་ལགས།